དཔེར་ན་ལུ་ཐམས་ཅད་རྟོག་པའི་གི་སྒྲོ་བཏགས་ཟེར་མི་འདི་ཕར་ཏེ་ད་ཐབས་ཅིག་ཐབས་ཕྲ་བོ་ཅིག་ལུ་ང་བཅས་ཀྱིས་སྦུལ་ཟེར་སླབ་བཞག་བཟུམ་ཅིག། ཐག་ཁྲ་ལ་སྦྲུལ་དུ་རྟོག་པ་བཞིན་དུ། དེ་བཟུམ་སྦེ་ང་བཅས་ར་ཨ་ནི་སྦེ་ཏེ་རྟ་ཅིག་དང་དེ་བཟུམ་སྦེ་ཤིང་གི་སྒྲོམ་ཅིག་ཨ་ནི་སྦེ་གཅིག་ཁར་སྒྲིག་བཞག་མི་ཅིག་ལུ་ཤིང་རྟ་ཟེར་སླབ་བཞག་དོ་བཟུམ་ཅིག། ད་ཤིང་རྟ་ཟེར་མི་འདི་ར་ཕར་ངོ་མ་སྦེ་འགྱོ་སྟེ་ཡ་ཨ་ནི་རྟ་འདི་ལུ་ཤིང་རྟ་ཟེར་སླབ་ཨིན་མོ། རྟ་འདི་གུ་བཏགས་མི་གི་ཨ་ནི་སྒྲོམ་འདི་ལུ་ཤིང་རྟ་ཟེར་སླབ་སྨོ། ཨ་ནི་འཁོར་ལོ་འདི་ལུ་ཤིང་རྟ་ཟེར་སླབ་སྨོ་ཟེར་བ་ཤིང་རྟ་འཚོལ་མི་ཐོབ་པ་ཏེ། ཨ་ནི་བཟུམ་སྦེ་ར་དེ་ལས་ང་བཅས་ཀྱི་བདག་ཟེར་ང་ཟེར་མི་འདི་ཏེ་ད་རང་གི་ལུས་ལུ་ཏེ་ཤ་དང་པགས་པ་བདག་མ་ཡིན། བདག་ནི་རུས་པ་ཁྲག་མ་ཡིན་ཟེར་ཏེ་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ད་ཏེ་བལྟ་འགྱོ་བ་ཅིན་ཏེ་ད་བདག་འཚོལ་མི་ཐོབ་སོང་མས། དེ་འབད་ནི་འདི་གིས་ཐམས་ཅད་རྟོག་པའི་སྒྲོ་བཏགས་ཡིན་པས་ན། དབྱིངས་རིག་མཁའ་ལྟར་དག་གོ་ཟེར། ཐམས་ཅད་སྟོང་ཉིད་ཀྱི་ངང་ལུ་ཏེ་ཅི་ཡང་བདེན་པར་མ་གྲུབ་པ་ཡིན་ཟེར། ཚོགས་དྲུག་ཡུལ་དུ་སྣང་བ་ཅི་ཤར་ཡང་། རྨི་ལམ་ཡུལ་གྱི་སྣང་བ་ཇི་བཞིན་དུ། རང་སེམས་འཁྲུལ་པའི་སྣང་བ་ཡིན་པས་ན། སྣང་ལ་རང་བཞིན་མེད་པར་ཤེས་བྱས་ནས། ངོ་བོ་བདེན་འཛིན་སྤོང་ཕྱིར་སྐལ་ལྡན་ཚོགས་ཟེར་བ་ལས་ཚོགས་དྲུག་ཏེ་ད་ག་ཅི་ལོ། གཟུགས། སྒྲ། དྲི། རོ། རེག་བྱ། ཆོས། ད་ཚོགས་དྲུག་ཡུལ། ད་ཨ་ནི་ཚོགས་དྲུག་འདི་ལུ་ཏེ་ད་འཛིན་པའི་གི་ཤེས་པ་རྣམ་ཤེས་ཚོགས་དྲུག་འདི་མིག་གི་རྣམ་པར་ཤེས་པའི་ཚོགས། རྣ་ཡི་རྣམ་པ། ད་གཟུགས་འཛིན་པའི་གི་སེམས་འདི་ལུ་མིག་གི་རྣམ་ཤེས་ཀྱི་ཚོགས་ཟེར། སྒྲ་འཛིན་པའི་གི་སེམས་བློ་ཅིག་ཡོདཔ་ཨ་ནི་ལུ་ཏེ་ད་ང་བཅས་ར་རྣ་ཡི་རྣམ་པར་ཤེས་པའི་ཚོགས། དྲི་འཛིན་པའི་གི་སེམས་ཅིག་ཡོད་ཨ་ནི་ལུ་སྣ་ཡི་རྣམ་པར་ཤེས་པའི་ཚོགས། དེ་ལས་རོ་མྱང་མི་གི་སེམས་ཅིག་ཡོད་ཨ་ནི་ལུ་ལྕེ་ཡི་རྣམ་པར་ཤེས་པའི་གི་ཚོགས་ཟེར་ཨ་ནི་རྣམ་ཤེས་ཚོགས་དྲུག། ད་ཨ་ནི་ཚོགས་དྲུག་འདི་གི་ཡུལ་འདི་ལུ་ཏེ་མིག་འདི་ལུ་གཟུགས་སྣང་། གཟུགས་མཛེས་པ་ཅིག་མཐོང་བ་ཅིན་ཆགས། མ་མཛེས་པ་ཅིག་མཐོང་བ་ཅིན་ཁོང་ཁྲོ། བར་མ་ཅིག་མཐོང་བ་ཅིན་ཏེ་གཏི་མུག་གི་ངང་དུ་འགྱོཝ་མས་པ་ཏེ། ཨ་ནི་སྦེ་འབད་ནི་འདི་གིས་ཚོགས་དྲུག་ང་བཅས་ཀྱི་རྣམ་ཤེས་ཚོགས་དྲུག་འདི་ལུ་ཕྱི་རོལ་གྱི་ཡུལ་གྱི་སྣང་བ་ག་ཅི་ར་བཟང་ངན་བདེ་སྡུག་ཏེ་མཛེས་མི་མཛེས་སྙན་མི་སྙན་ཞིམ་མི་ཞིམ། གཟུགས་འབད་བ་ཅིན་མཛེས་དང་མི་མཛེས། སྒྲ་འབད་བ་ཅིན་སྙན་དང་མི་སྙན། དྲི་འབད་བ་ཅིན་ཞིམ་དང་མི་སྙན་མི་ཞིམ། རོ་འབད་བ་ཅིན་ཏེ་བདའ་དང་མི་བདའ། རེག་བྱ་འབད་བ་ཅིན་ཏེ་ད་འཇམ་དང་མི་འཇམ། ཏེ་ད་ཨ་ནི་འདི་ཚུ་ཏེ་ད་ཅི་ཤར་ཡང་རྨི་ལམ་ཡུལ་གྱི་སྣང་བ་དང་ཅོག་ར་འཐད་ཟེར། ང་བཅས་ར་གཉིད་ལམ་མཐོང་དོ་བཟུམ་ཅིག་ཨིན་ཟེར། ད་ཨ་ནི་འབདཝ་ད་ལུ་རང་སེམས་འཁྲུལ་པའི་དབང་གིས་སྦེ་ཕར་མཐོངམ་མ་གཏོགས་ཅིག་པོ་སྣང་བ་ལྟར་དུ་སྦེ་དོན་ལུ་མ་གྲུབ་ཟེར་མས་པ། དེ་འབད་ནི་འདི་གིས་སྣང་ལ་རང་བཞིན་མེད་པར་ཤེས་པའི་གི་སྒོ་ནས་ཨ་ནི་གི་ཆོས་ག་ཅི་ར་འབད་དེ་འབད་ས་ཅི་རུང་གཟུགས་མཛེས་པ་ཅིག་མཐོང་སྟེ་འབད་ས་ཅི་རུང་མཛེས་པ་དེ་ངོ་བོས་གྲུབ་པ་མེད་གསུངས་མས། གཟུགས་མི་མཛེས་པ་ཅིག་མཐོང་སྟེ་འབད་ས་ཅི་རུང་མི་མཛེས་པ་དེ་ངོ་བོས་མ་གྲུབ་ཟེར། སྒྲ་འབད་ས་ཅི་རུང་སྙན་པ་ཅིག་གོ་ར་དེ་ངོ་བོས་མ་གྲུབ། མི་སྙན་པ་ཅིག་གོ་ར་དེ་ངོ་བོས་མ་གྲུབ་ཟེར། དེ་འབད་ནི་འདི་གིས་ངོ་བོ་བདེན་འཛིན་སྤོང་ཕྱིར་སྐལ་ལྡན་ཚོགས། ཅི་སྣང་ཐམས་ཅད་རང་གི་སེམས་ཡིན་པས། སེམས་ཉིད་གདོད་ནས་སྐྱེ་བ་མེད་པས་ན། གཞི་མེད་རྩ་བྲལ་ཕྱག་རྒྱ་ཆེན་པོའི་ངང་། རྟག་ཆད་བྲལ་བ་དབུ་མ་ཆེན་པོའི་ལམ། དེ་ཉིད་ངང་ལ་ཞོག་ཅིག་སྐལ་ལྡན་ཚོགས། ད་ནི་ང་བཅས་ར་ཕྱག་ཆེན་དབུ་མ་ཟེར་སླབ་སྟེ་འབད་ས་ཅི་རུང་ད་དེ་དག་ཐམས་ཅད་ངོ་སྤྲོད་པའི་གི་གནས་སྐབས་ནང་ལུ་ང་བཅས་ལུ་ཅི་དང་ཅི་སྣང་བ་ཅི་དང་ཅི་གོ་བ་ཅི་དང་ཅི་དྲན་པ་དེ་དག་ཐམས་ཅད་ཆ་མཉམ་ར་རང་གི་སེམས་ཀྱི་ཆོ་འཕྲུལ་ཨིན། དེ་འབདཝ་ད་ལུ་སེམས་ཟེར་མི་འདི་ར་ཏེ་ད་སེམས་ཀྱི་ཆོ་འཕྲུལ་ཨིན་མས། ད་དེ་སེམས་ཀྱི་ཆོ་འཕྲུལ་ཨིན་པ་ཅིན་སེམས་ཟེར་མི་ཅིག་ག་དེ་སྦེ་ཡོདཔ་ཨིན་ན་ཟེར་བལྟ་བ་ཅིན་ད་ཅི་ཡང་ང་ཟེར་སླབ་དོ་བཟུམ་སྦེ་ར་ཨིན། སེམས་ཟེར་མི་འདི་ཧེ་མ་ལས་ར་སྐྱེ་བ་མེད་པ་ཁོ། དང་པོ་མ་སྐྱེས་པ། བར་དུ་མ་གནས་པ། ཏེ་ཐ་མ་མ་འགགས་པ། སྐྱེ་འགག་གནས་གསུམ་དང་བྲལ་བ་ཨིན་ཟེར་ཏེ་ཁོ། གཞི་མེད་རྩ་བྲལ་ཟེར། གཞི་མེད་རྩ་བྲལ་ཟེར་མི་འདི་གུ་ཏེ་གནམ་མེད་ས་མེད་ཀྱི་ཨ་ནི་ཏེ་ང་བཅས་ར་གཏན་ལ་ཕབ་སྟེ་འགྱོ་བ་ཅིན་ཏེ་ཆ་མཉམ་གཞི་ག་ཅི་ལས་བརྟེན་ཏེ་མ་གྲུབ་ཨིན་ན། ག་ཅི་ལས་བརྟེན་ཏེ་རྩ་བ་དང་བྲལ་ཨིན་ན་ཟེར་ད་ཕར་དབུ་མའི་གི་རིགས་པ་གི་སྒོ་ནས་གཏན་ལ་ཕབ་དགོཔ་ལེ་ཤ་འབྱུང་། ད་ཨ་ནི་འབདཝ་ད་ལུ་ཏེ་དབུ་མའི་གི་རིགས་པ་ཆེན་པོ་བཞི་གཏན་ཚིགས་ཆེན་པོ་ལྔ་ལ་སོགས་པའི་གི་སྒོ་ནས་གཏན་ལ་ཕབ་འགྱོ་མི་འདི་ཨ་ནི་མས། ཨ་ནི་འབདཝ་ད་ལུ་གཞི་མེད་རྩ་བྲལ་ཟེར་མི་འདི་ཏེ་ད་ཕྱག་རྒྱ་ཆེན་པོ་ཨིན་མས། ཕྱག་རྒྱ་ཆེན་པོ། ཕྱག་རྒྱ་ཆེན་པོ་ཟེར་མི་འདི་སྟོང་ཉིད་མས། སྟོང་ཉིད་ཟེར་མི་འདི་རྟག་ཆད་དང་བྲལ་བ་ཨིན། རྟག་ཆད་དང་བྲལ་བ་ཟེར་མི་འདི་ལུ་དབུ་མ་ཟེར་སླབ་ཨིན་ཟེར་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཕྱག་རྒྱ་ཆེན་པོ་ཟེར་སླབ་རུང་དབུ་མ་ཆེན་པོ་ཟེར་སླབ་རུང་རྫོགས་པ་ཆེན་པོ་ཟེར་སླབ་རུང་དོན་དག་གཅིག་ཨིན་པས། རྟག་ཆད་བྲལ་བ་དབུ་མ་ཆེན་པོའི་ལམ་ཨ་ནི་གི་ངང་ལུ་ཏེ་གནས་སུ་ཅིག་འབད་དགོ་ཟེར། བདེ་སྡུག་ཕན་གནོད་ལྟོས་མེད་ཅི་བྱུང་ཡང་། རང་སེམས་འཁྲུལ་པའི་ཆོ་འཕྲུལ་ཡིན་པས་ན། སྣང་ཡང་བདེན་པ་མེད་པར་ཤེས་བྱས་ནས། དགག་སྒྲུབ་སྤོང་ནས་བདེན་འཛིན་མ་བྱེད་པར། གང་བྱུང་གྲོགས་སུ་ཁྱེར་ཅིག་སྐལ་ལྡན་ཚོགས་ཟེར་ཨ་ནི་ད་རོ་སྙོམས་རོ་སྙོམས་ཟེར། ད་གྲོགས་སུ་ཁྱེར་དགོ་མི་འདི་ད་བདེ་བ་དང་སྡུག་བསྔལ། ཕན་པ་དང་གནོད་པ། བསྟོད་པ་དང་སྨད་པ། ད་དགའ་བ་དང་མི་དགའ་བ་ལ་སོགས་པ་འཇིག་རྟེན་ཆོས་བརྒྱད་ཀྱི་སྣང་བ་ག་ཅི་ར་བྱུང་སྟེ་འབད་ས་ཅི་རུང་དེ་དག་ཐམས་ཅད་རང་སེམས་འཁྲུལ་པའི་གི་ཆོ་འཕྲུལ་ཙམ་ཨིན། དེ་འབད་ནི་འདི་གིས་སྣང་བ་བདེན་པ་མ་གྲུབ་པ། ཏེ་ད་གནམ་གཡའ་གི་འཇའ་ཚོན་དང་འདྲ་བ་ཨིན་པས། དེ་འབད་ནི་འདི་གིས་སྣང་ཡང་བདེན་པ་མེད་པར་ཤེས་ཞིནམ་ལས་ཨ་ནི་ལུ་དགག་སྒྲུབ་དང་སྤོང་ལེན་མ་འབད་བར་ཡང་གསང་སྔགས་ཀྱི་ཉམས་ལེན་ཏེ་ད་ངོ་མ་ནང་ལྷོད་པའི་སྒང་ལས་ཏེ་ད་བདེ་བ་ཅིག་ཨིན་མས་ཟེར་སྒྲུབ་ནི་དང་སྡུག་བསྔལ་ཅིག་ཨིན་མས་ཟེར་སྤོང་ནི། ཏེ་ད་ཨ་ནི་འབད་ནི་མི་འོང་གསུངས་མས། དགག་སྒྲུབ་སྤོང་ལེན་དེ་ལུ་བདེན་འཛིན་མ་བྱས་པར་ཞིནམ་ལས་ གང་བྱུང་གྲོགས་སུ་ཁྱེར་ཚུགསཔ་ཅིག་དགོ་ཟེར། རོ་སྙོམས་རོ་སྙོམས་ཟེར་མི་འདི་ད་རྐྱེན་ངན་གྲོགས་སུ་ཁྱེར་ཚུགས་ཁོ་ཚུགས་མི་ཅིག། ཨ་ནི་འབདཝ་ད་གང་བྱུང་གྲོགས་སུ་ཁྱེར་ཅིག་རྐྱེན་ངན་རོ། དེ་ལྟར་ཉམས་སུ་བླངས་པའི་དགེ་རྩ་དང་། རང་གཞན་ཀུན་གྱི་དུས་གསུམ་དགེ་རྩ་རྣམས། འཁོར་གསུམ་ཡོངས་སུ་དག་པའི་ཤེས་རབ་ཀྱིས། རྒྱ་ཆེན་སེམས་ཅན་ཡོངས་ལ་བསྔོ་བ་དང་། དེ་ལྟར་གོ་བར་གྱིས་ཤིག་སྐལ་ལྡན་ཚོགས་ཟེར། ད་ཨ་ནི་འབདཝ་ལས་དེ་ལས་ཏེ་དེ་ལྟར་ནི་རང་གིས་ཆོས་ག་ཅི་ར་ཉམས་སུ་ལེན་ནི་འབད་ས་ཅི་རུང་དེ་གི་དགེ་བ་དེ་ཡང་རང་རྐྱངམ་གཅིག་གི་ཆེད་དུ་མེན་པར་ཞིནམ་ད་ཏེ་རང་གཞན་གྱི་དུས་གསུམ་གྱི་དགེ་བ་ཆ་མཉམ་གཅིག་ཏུ་བསྡོམས་ཏེ་གི་སྦེ་ཏེ་འཁོར་གསུམ་དམིགས་པ་མེད་པའི་གི་སྒོ་ནས་འཁོར་གསུམ་དམིགས་པའི་བདེན་འཛིན་དང་བྲལ་བའི་ཤེས་རབ་ཀྱི་སྒོ་ནས་ཏེ་ད་རྒྱ་ཆེ་བ་སྦེ་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལས་གྲོལ་སངས་རྒྱས་ཀྱི་གོ་འཕང་ཐོབ་པའི་གི་ཆེད་དུ་ལུ་ཏེ་བསྔོ་བ་དེ་གལ་ཆེ་ཟེར་ཨིན་མས། དེ་ལྟར་གོ་བར་གྱིས་ཤིག་སྐལ་ལྡན་ཚོགས། རྒྱུ་འབྲས་སྤང་བླང་ཤེས་པའི་དུས་འདི་རུ། དགེ་བ་འདི་རྣམས་ཉམས་སུ་མ་བླངས་ན། གཏིང་མཐའ་མེད་པའི་འཁོར་བའི་མེ་འོབས་སུ། བསྐལ་པ་དུ་མ་ཉིད་དུ་ལྷུང་འགྱུར་བས། རང་གཞན་དོན་གཉིས་སྒྲུབ་པ་ཤིན་ཏུ་དཀའ། ཟེར། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལས་མར་གྱི་ང་གིས་བཤད་མི་འདི་ཚུ་ཏེ་ད་དེ་ལྟར་གོ་བ་སྐྱེས། གོ་བ་སྐྱེསཔ་བཟུམ་དུ་སྦེ་ར་ཏེ་རྒྱུ་འབྲས་སྤང་བླང་འདི་ང་བཅས་ཀྱིས་ད་ལྟོ་སྨིན་གྲོལ་རིན་པོ་ཆེ་ཟེར་མི་འདི་གི་སྟེང་ལུ་རྒྱུ་འབྲས་བླང་དོར་ཤེས། ལས་ངན་ཤེས། བཟང་ངན་ཤེས། ཁེ་ཕན་ཤེས་པའི་གི་དུས་ལུ་ཨིན། ཨ་ནི་རྒྱུ་འབྲས་བླང་དོར་ཤེས་པའི་གི་དུས་འདི་ནང་ལུ་ད་ལྟོ་ཡར་གོང་ལས་མར་བཤད་མི་ཟག་བཅས་ཀྱི་དགེ་བ་ཨིན་རུང་ཟག་མེད་ཀྱི་དགེ་བ་ཨིན་རུང་ད་སྡོམ་པ་གསུམ་གྱི་ཉམས་ལེན་ཨིན་རུང་ག་ཅི་ར་ཨིན་ཏེ་འབད་ས་ཅི་རུང་དགེ་བ་དེ་རྣམས་ཉམས་སུ་མ་བླངསམ་འདྲཝ་ཅིག་འབད་བ་ཅིན་ད་རེས་ཀྱི་མི་ཡི་གི་ལུས་རྟེན་འདི་ནང་ལུ་དེ་ལས་ལོག་ག་ཏེ་འགྱོ། གཏིང་མཐའ་མེད་པའི་གི་འཁོར་བ་མེ་ཡི་འོབས་ལྟ་བུ་འདི་ནང་ལུ་ཏེ་ད་ཡང་ནས་ཡང་དུ་འཁོར་དགོ། ཡང་ནས་ཡང་དུ་འཁོར་བ་ལས་དེ་ནང་ལུ་མྱོང་ནི་འདི་སྡུག་བསྔལ་འདི་ར་ཨིན། དེ་འབད་ནི་འདི་གིས་བསྐལ་པ་དུ་མ་ཉིད་དུ་ལྷུང་བར་འགྱུར་བས་ན་རང་གཞན་དོན་གཉིས་སྒྲུབ་པ་ཤིན་ཏུ་དཀའ་བ་ཡིན། ད་དེ་ད་རེས་ཀྱི་དུས་ཚོད་འདི་ནང་ལུ་མ་འབད་བ་ཅིན་སྨིན་གྲོལ་རིན་པོ་ཆེ་ཐོབ་པའི་གནས་སྐབས་ནང་མ་འབད་བ་ཅིན་ཨ་ནི་ལུ་གདམ་ཁ་ཤེས་པའི་གི་སྒོ་ནས་ལེགས་ཉེས་ཤེས་པའི་སྒོ་ནས་བསམ་བློ་ལེགས་ཤོམ་སྦེ་བཏང་དགོ་ཟེར། ད་ལྟ་འདི་རྣམས་ཉམས་སུ་བླངས་གྱུར་ན། ཁམས་གསུམ་འཁོར་བའི་སྡུག་བསྔལ་ལས་བསྒྲལ་ཏེ། བདེ་ཆེན་ཐར་པའི་གླིང་དུ་ཆུད་གྱུར་ནས། མཐར་ཐུག་རྒྱལ་བའི་གོ་འཕང་ཐོབ་པ་དང་། ཐེག་ཆེན་དོན་གཉིས་སྒྲུབ་པ་སྐལ་ལྡན་ཚོགས་ཟེར་བ་ལས་ཏེ་ད་ཨ་ནི་ད་ལྟོ་ཡར་ལས་མར་སླབ་མི་འདི་ཚུ་གནད་ཁ་ཤེས་པའི་གི་སྒོ་ནས་བཟང་ངན་ཤེས་པའི་གི་སྒོ་ནས་ཁེ་ཕན་ཤེས་པའི་གི་སྒོ་ནས་ཉམས་སུ་བླངས་པ་ཅིན་ཏེ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་འོང་ཟེར། ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཞིནམ་ལས་བདེ་ཆེན་ཐར་པའི་གི་གླིང་དུ་ཏེ་ཕྱིན་པར་འགྱུར་བས་ན་མཐར་ཐུག་སངས་རྒྱས་ཀྱི་གོ་འཕང་དེ་དེ་ལས་བརྟེན་ཏེ་ཐོབ་ཨིན་ཟེར། ཐེག་ཆེན་གྱི་ཆོས་ཟེར་མི་དེ་ཨ་ནི་སྦེ་ཨིན། སངས་རྒྱས་ཀྱི་གོ་འཕང་དེ་ལ་ཐོབ་པའི་སྒང་ལས་རང་གཞན་དོན་གཉིས་དེ་དག་ཐམས་ཅད་ལྷུན་གྱིས་གྲུབ་སྟེ་གི་ཐོན་འོང་ཟེར། ད་གཞན་གྱིས་བདག་ལ་སྙིང་གཏམ་སྟོན་པ་ཀུན། རང་གིས་རང་ལ་གྲོས་ཀྱིས་མ་བཏབ་ན། ཕྱི་ནས་དལ་འབྱོར་རིན་ཆེན་རྙེད་དཀའ་བ། དེ་ད་རེས་རང་ལ་གྲོས་བཏབ་ནས། རྙེད་པ་སྙིང་པོ་ལོན་ཅིག་སྐལ་ལྡན་ཚོགས་ཟེར། ད་ཨ་ནི་འབདཝ་ད་ལུ་གཞན་གྱིས་དེ་བཟུམ་མའི་གི་རང་ལུ་ཕན་པའི་གི་གདམས་ངག་བྱིན་མི་དེ་ད་རེས་ནངས་པ་དཀོན་དྲགས་ཨིན་ཟེར། རང་གིས་རང་ལུ་ལེགས་ཤོམ་སྦེ་མནོ་བསམ་བཏང་སྟེ་རང་ལུ་ཕན་མི་དེ་ག་ཅི་ཨིན་ན་གནོད་པ་དེ་ག་ཅི་ཨིན་ན་ད་ཨ་ནི་མ་བལྟ་བ་ཅིན་ཏེ་ད་ཕྱི་ནས་དལ་འབྱོར་གྱི་སྨིན་གྲོལ་རིན་པོ་ཆེ་འདི་ལོག་ཅི་ལོག་ཅི་ཏེ་རང་ནམ་དགོ་པས་ཟེར་མི་ཐོབ་སོང་མས། དེ་འབད་ནི་དེ་གིས་ད་རེས་ལན་གཅིག་རྙེད་པའི་གི་དལ་འབྱོར་གྱི་མི་ལུས་རིན་པོ་ཆེ་དེ་འཕྲོ་བརླག་མ་བཏང་པ་ཅིན་ད་རེས་ཐོབ་པའི་གི་གནས་སྐབས་ནང་ལུ་རང་གིས་རང་ལུ་མགུ་སྐོར་མ་བཏང་པ་ཅིན་རང་གིས་རང་ལུ་སྙིང་གཏམ་རང་གིས་རང་ལུ་བསླབ་བྱ་བྱིན་ཏེ་གི་སྦེ་དལ་འབྱོར་སྙིང་པོ་དེ་ཐོབ་མི་དེ་སྙིང་པོ་ཅིག་ཡོདཔ་བཟོ་ནི་ཅིག་དོན་དང་ལྡན་པ་བཟོ་ནི་དེ་ཏེ་ང་བཅས་ཀྱི་ལས་འགན་ཨིན་ཟེར། ཏེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་ཚུ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་གདམས་ཨིན་པས་ལགས། ད་ཨ་ནི་སྦེ་ད་ཞལ་གདམས་ཨིན་མས། ང་བཅས་ར་ཀུན་ལུ་ཕན་ཐོགས་པས་མནོ་སྟེ་གི་སྦེ་ཏེ་ནཱ་ལས་མར་ང་ཚིག་རེ་རེ་བཞིན་དུ་གི་ཏེ་ད་གོ་བ་འགྲེལ་བཤད་ཏེ་རྐྱབ་མི་དེ་ཨ་ནི། ད་གསུམ་པ་ལ་སོ། ད་ཨ་ནི་གི་སྐལ་ལྡན་23མ་ཟེར། ཏེ་སྐལ་ལྡན་23མ་ཟེར་སླབ་ཨིན་གསུངས་མས། སྐལ་ལྡན་ཚོགས་སྐལ་ལྡན་ཚོགས་ཟེར་ཡོད་པ། ད་ཨ་ནི་ཤོ་ལོ་ཀ་23ཡོདཔ་མས། ད་ཨ་ནི་སྦེ་འབད་ད་ཨ་ནི་གི་གསུངས་ཞིནམ་ལས་སྦེ་ཏེ་ཁྲོམ་དེ་ནང་ལུ་ད་ཚོགས་པའི་གི་ཤིང་མི་འདི་ཚུ་ཡང་གནམ་མེད་ས་མེད་ཀྱི་ད་གྲུབ་ཐོབ་རིན་པོ་ཆེ་གི་གདམས་ངག་ཟབ་མོ་ཨ་ནེམ་ལུ་ཏེ་དད་པ་སྐྱེས་ཏེ་གི་སྦེ་ཏེ་འབད་ཡི་ལོ་རྒྱུས་ཨིན་པས། ད་ཨ་ནཱ་ལས་སྦེ་ཏེ་རྗེ་གྲུབ་ཐོབ་རིན་པོ་ཆེ་ད་རུང་ཡང་རོང་གཡག་སྡེ་ཟེར་མི་ནང་ལུ་བྱོན། རོང་གཡག་སྡེ་ཟེར་མི་ནང་ལུ་བྱོནམ་ད་ལུ་ཏེ་འབུམ་ཚོ་གདོང་ཟེར་མི་ནང་ལུ་ད་ལྷོདཔ་ད་ལུ་ཏེ་ད་སྐྱེས་པ་ཕོ་མོ་ཏེ་གཟུགས་ཁ་ལུ་སྟག་གཟིག་གི་ཏེ་གོ་ལ་པགས་པ་གྱོན་མི་འདི་ཚུ་གིས་ཏེ་ཟས་རིགས་མ་འདྲཝ་རྣམ་པ་སྣ་ཚོགས་ལེ་ཤ་ཏེ་ཚོགས་འཁོར་བཟང་པོ་བཤམས་ཏེ་གི་སྦེ་ཏེ་གྲུབ་ཐོབ་ཀྱི་སྐུ་མདུན་བཅར། ཏེ་གྲུབ་ཐོབ་ལུ་ཁོང་གིས་ཞུཝ་མས། བླ་མ་རིན་པོ་ཆེ་བདག་ལྷ་འདྲེ་རྣམས་ཀྱང་ཏེ་ཁྱེད་ར་གི་བཀའ་འབངས་ཀྱི་དྲིན་ཏེ་བཀའ་འབངས་ཀྱི་བྲན་སྦེ་ཏེ་ཐུགས་རྗེས་བཟུང་གནང་ཟེར། ང་བཅས་ཁྱོད་ཀྱི་སྐྱབས་འོག་ནང་ཚུད་ནི་ཨིན་ཟེར། ད་ཨ་ནི་སྦེ་ཏེ་འབད་ཏེ་དེ་ཚུ་ཏེ་ག་ཏེ་མེད་པར་ཡར་འགྱོ་ཡི་གི་ལོ་རྒྱུས་མས། ད་ཨ་ནི་ལས་སྦེ་འབུམ་ཚོ་གདོང་ལས་སྦེ་ཡར་བྱོནམ་ད་ལུ་ཏེ་ད་མཛོ་དང་རྟ་ཕྱག་ཞུ་མི་འདི་ཚུ་ཡོད་དོ་མས། ད་འདི་ཚུ་ཆ་མཉམ་ར་མར་དཔལ་རྣམ་ཟེར་མི་ནང་ལུ་བཞག་སྦེ་ཏེ་གྲུབ་ཐོབ་རིན་པོ་ཆེ་ཡར་ཏེ་སྟོད་ལུ་བྱོན་བྱོནམ་མས། སྟོད་ལུ་བྱོནམ་ད་ལུ་ཆོས་སྡེ་དཔལ་འཁོར་བདེ་ཆེན་ཟེར་མི་འདི་མས། ད་གྲྭ་ཚང་ཅིག་ཡོད་དོ་མས། ཨ་ནཱ་ལུ་ཏེ་ད་གྲྭ་ཚང་གི་སྒོ་ར་སྒོ་ནང་ལས་ཡར་ཏེ་ང་བཅས་ར་རྟའི་གུ་ལས་མ་བབས་པར་ཏེ་ཁྲམ་ཁྲམ་ས་ར་ཡར་འཛུལ། དེ་ལས་ཏེ་ཆོས་སྡེ་གི་ནང་སྒོ་ནང་ལུ་ཏེ་ད་ཨ་ནི་སྦེ་ རྟ་གུ་ལུ་མར་བབས་ར་མ་བབས་པར་ཡར་བྱོན་ནི་ཨ་ནི་སྐོར་ར་རྐྱབ་ད་ལུ་ཏེ་དེ་ནང་ལུ་ཡོད་མི་གྲྭ་པ་འདི་ཚུ་གིས་པ་མི་ཁོ་ར་མཐོ་མེད་ཚད་མེད་འདྲིས་མེདཔ་ཟེར། ང་བཅས་ཀྱི་གྲྭ་ཚང་དགེ་འདུན་གྱི་ནང་འཁོད་ནང་ལུ་རྟ་ལས་ར་མ་བབས་པར་འོང་མས་ཟེར་གནམ་མེད་ས་མེད་རྡོ་རུབ། དེ་ལས་ཏེ་ཨ་ནི་སྦེ་རྡོ་རྐྱབ། ཏེ་གཅིག་གིས་འདི་ཏེ་རྡོ་འདྲ་མི་འདྲ་མི་ཅིག་ཡར་གྲུབ་ཐོབ་ཀྱི་དབུ་གུ་རྐྱབ། བསད་ར་བསད་ནི་སྦེ། གྲྭ་པ་ཅིག་ཨ་ནི་འབད་རུང་ཏེ་གྲུབ་ཐོབ་རིན་པོ་ཆེ་ལུ་ག་ནི་སྐྱོན་ག་ནི་མེད་པར། གྲུབ་ཐོབ་རིན་པོ་ཆེ་ལུ་ཏེ་བཏང་སྙོམས་སྦེ། དེ་ལས་ཏེ་གཙུག་ལག་ཁང་གི་ཏེ་གདོང་ཁ་ལུ་ལྷོདཔ་ད་ལུ་ཏེ་ཆིབས་གུ་ལས་བབས་སྦེ་སྦེ་ཏེ་མཆོད་རྟེན་བཀྲ་ཤིས་སྒོ་མང་ཅིག་ཡོད་དོ་མས། དེ་མཇལ། དེ་ལུ་ཕྱག་ནི་གཏོར། དེ་ལས་ཡར་ལྷ་ཁང་གི་ནང་འཁོད་ནང་བྱོན་བྱོནམ་མས། ལྷ་ཁང་ནང་འཁོད་ནང་བྱོནམ་ད་ཏེ་དཀོན་གཉེར་འདི་གིས་ཞུ་མི་མཐོ་མེད་ཚད་མེད་ཅིག་མས་ཟེར། གྲུབ་ཐོབ་ཡར་ལྷ་ཁང་ནང་འཛུལ་ཅིག་ཁོ་གིས་མར་ཕུལ། ཕྱི་བཏོན་བཏང་སྒོ་བཅད། གཙུག་ལག་ཁང་ཡར་འཛུལ་མ་སྟེར། དེ་ལས་ཏེ་ཡར་ཁོང་ལུ་རྟེན་འབྲེལ་འགྲིག་ཅི་ལས་བརྒལ་མ་བྱུང་ཟེར་མས། དེ་འབདཝ་ད་གྲུབ་ཐོབ་རིན་པོ་ཆེ་ཏེ་ཁོ་ར་ལུ་གནམ་མེད་ས་མེད་ཀྱི་རྟེན་འབྲེལ་ལེགས་ཤོམ་ཟེར་དེ་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་འབད་སྦེ་དེ་ལས་གྲུབ་ཐོབ་ཆེན་པོ་གིས་ཏེ་ད་ཨ་ནི་གི་སྐབས་ལུ་གྲུབ་ཐོབ་རིན་པོ་ཆེ་སྤྱིར་བཏང་གི་ང་བཅས་གཙུག་ལག་ཁང་དང་བླ་མའི་གི་གཟིམ་ཅུང་མ་གཏོགས་ཅིག་པོ་འཇིག་རྟེན་མི་ནག་ཕལ་པའི་གི་ཁྱིམ་ནང་ལུ་སྒོ་གྱེན་ཐེབས་ཕར་བརྒལ་ཏེ་ར་མི་བྱོན་ཟེར། ད་ཨ་ནི་མི་གི་དམ་བཅའ་མཛད་པའི་གི་སྐབས་ཨིན་མས་པ། ཐེམ་པ་སྤངས་པ་ཟེར། ད་ཨ་ནི་མཛད་པའི་གི་དེ་ནང་ཨ་ནི་སྐབས་སུ་ལུ་ཏེ་བདག་པོ་རབ་བརྟན་ཟེར་མི་འདི་གིས་ཏེ་ད་གནམ་མེད་ས་མེད་ཀྱི་མར་ལས་ག་ཅི་ལོ་ཕྱག་ཞུ་མི་ཏེ་ད་བོད་འདི་ཚུ་བཏང་སྟེ་གི་སྦེ་ཏེ་ད་བདག་པོ་རབ་བརྟན་གྱི་ཕོ་བྲང་གི་ནང་འཁོད་ནང་བྱོན་དགོ་པས་ཏེ་གསོལཝ་བཏབ། ད་ཨ་ནི་སྐབས་སུ་ལུ་གྲུབ་ཐོབ་རིན་པོ་ཆེ་ད་ང་བླ་མའི་གི་གཟིམ་ཅུང་དང་གཙུག་ལག་ཁང་མ་གཏོགས་ཅིག་པོ་ད་ང་ཐེམ་པ་སྤང་མི་ཨིན་ཟེར་སླབ་སྟེ་འབད་ས་ཅིག་རུང་ཏེ་ཉན་མ་བཏུབ་པར་ཕྱག་ཞུ་མི་ཚུ་གིས་ཏེ་ཕུལ་ཕུལ་ཕུལ་སྦེ་ཏེ་གྲུབ་ཐོབ་ཡང་ཏེ་ད་བདག་པོ་རབ་བརྟན་ཟེར་མི་འདི་གི་གཟིམ་ཅུང་ནང་ལུ་ཏེ་གདན་འདྲེན་ཞུ་ཡི་ལོ་རྒྱུས་མས། ད་ཨ་ནཱ་ལུ་ཏེ་ད་གསོལ་ཇ་བཞེས། དེ་ལས་ཏེ་གསུང་གྲོས་འདི་ཚུ་གནང་། གནམ་མེད་ས་མེད་མ་བཞུགས་པས། ད་ཨ་ནཱ་ལས་སྦེ་ཏེ་ཕྲང་ཕྲང་ཏེ་ད་ཕར་འགྱོཝ་ད་ལུ་ཆུ་གནམ་མེད་ས་མེད་ཨ་ནི་སྦེ་ཆུ་རྦ་ཀློང་འཁྲུགས། ཨ་ནི་སྦེ་ཡོད་པའི་བྲག་གཟར་དྲགས་ཏེ་ལམ་མ་ཐལ་མི་ཅིག་ཡོད་མས། ཨ་ནི་གུ་ལས་ཕར་ཏེ་གྲུབ་ཐོབ་རིན་པོ་ཆེ་གིས་རྫུ་འཕྲུལ་གྱི་སྒོ་ལས་བྱོན། ཏེ་ཨ་ནཱ་ལས་སྦེ་ཡར་ཏེ་ད་རྫོང་གི་རྫོང་འདི་གི་ནེ་ཐང་ཟེར་མི་ནང་ལུ་ཏེ་ཡར་དཔོན་གྱི་གཟིམ་ཅུང་རྫོང་ཨིན་འདུག་འདྲས་ང་བལྟ་བ་ཅིན། ཏེ་ཨ་ནཱ་ལུ་ཏེ་ད་གདོང་ཁ་ལུ་ཐང་ནང་ལུ་བཞུགས། ཏེ་དེ་ནང་ལུ་ཏེ་འབུལ་བ་བྱུང་མི་འདི་ཚུ་ཏེ་ད་གྲུབ་ཐོབ་རིན་པོ་ཆེ་ལུ་ཕུལ་མི་གི་ཏེ་འབུལ་བ་ཕྱག་མཇལ་ཕུལ་མི་འདི་ཚུ་ཆ་མཉམ་ར་ཡར་རི་ཁྲོད་དགའ་ལྡན་ཟེར་མི་ནང་ལུ་ཏེ་མཚམས་བཞུགས་མི་ཡོད་པས། ད་ཨ་ནི་ཚུ་ལུ་ཡར་ཕུལ་བ་བཏང་སྦེ་སྦེ་ཏེ་དེ་ལས་སྦེ་མར་རྩེ་ཆེན་ཟེར་མི་ནང་ལུ་བྱོན། ཏེ་ད་རྩེ་ཆེན་ཟེར་མི་ནང་ལུ་བྱོནམ་ད་ལུ་ཏེ་བདག་པོ་དུས་ཚོད་ཟེར་མི་འདི་མར་གྱི་དཔོན་ཨིན་པས། ཨ་ནི་དང་མཇལ། དེ་ལས་ད་ང་ལུ་ད་སྲས་མེད་པ་ཨིན། ཏེ་ངེ་གི་ཏེ་ད་ནཱ་ལས་མར་གདུང་བརྒྱུད་འཛིན་མི་གི་སྲས་ཅིག་ཏེ་ཞུ་ནི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ཐུགས་སྨོན་མཛད། རྟེན་འབྲེལ་ཅིག་ཞུ་ནི་ཟེརཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་དུས་ཚོད་ཀྱི་བཙུན་མོ་ལུ་ཏེ་སྲས་ཡོད་པའི་གི་རྟེན་འབྲེལ་ཏེ་གཟིགསཔ་ད་ལུ་ཏེ་དཔོན་མོ་ཞྭ་ལུ་ཟེར་མི་ཁོ་བཙུན་མོ་གཉིས་ཡོད་དོ་མས་པ། ཞྭ་ལུ་མ་ཟེར་མི་འདི་ལུ་སྲས་ཅིག་འཁྲུངས་ཟེར། ཏེ་མཁར་ཁ་མ་ལུ་འདུ་མཁར་ཁ་མ་ཟེར་མི་བཙུན་མོ་གཞན་འདི་ལུ་སྲས་མི་འོང་མས་ཟེར་ཏེ་གསུངས་སྦེ་སྦེ་དེ་ལས་ནཱ་ལས་མར་ཏེ་ད་ཏེ་ག་ཅི་ལོ་ད་ལྟོ་ཐེངས་པོ་ཅིག་འདི་ཏེ་རྒྱལ་པོ་མཐོང་ཟེར་མི་འདི་ཁྱོད་ཀྱི་མངའ་ཞབས་སུ་ད་ཁོ་གི་འོག་གི་མི་སེར་ཚུ་འོང་ནི་མས། ད་ཁྱོད་ཀྱི་མངའ་ཞབས་སུ་འདུག་ནི་མས། ཨིན་རུང་ལོག་ཤུལ་ཤུལ་ལས་ཏེ་བརྟན་ཏོག་ཏོ་མི་འོང་ཟེར་མ་འོངས་ལུང་བསྟན་གནང་བཏངམ་ཨིན་མས། ཨ་ནི་ལུ་དཔེ་ཏེ་ག་ཅི་ལོ་བདག་པོ་དུས་ཚོད་ཟེར་མི་འདི་ལུ་ཏེ་ནཱ་ལས་མར་སྦེ་བྱོན་ཏེ་གི་སྦེ་ཏེ་ངོར་དགོན་པ་ས་སྐྱ་གི་ངོར་དགོན་པ་ད་ཨ་ནཱ་ལུ་ཕྱག་དཔེ་ཆོས་རྗེ་ངོར་པ་ཀུན་དགའ་བཟང་པོ་ཟེར་ངོར་ཆེན་ཀུན་དགའ་བཟང་པོ་ཨིནམ་འདྲས་ང་བལྟ་བ་ཅིན། ངོར་ཆེན་ཀུན་དགའ་བཟང་པོ་འདི་ཧེ་མ་ལས་ཨིན་ཏེ། ཏེ་ངོར་པ་ཀུན་དགའ་བཟང་པོ་དང་གཅིག་ཁར་མཇལ། དེ་ལས་ཏེ་ཁོང་གཉིས་ཆ་ར་གནམ་མེད་ས་མེད་ཐུགས་ཡིད་གཅིག་འདྲེས་སྦེ་བྱུང་། གཅིག་གིས་གཅིག་ལུ་ཏེ་གུས་ཞབས། དེའི་སྐབས་སུ་ལུ་ཨ་ནི་དགོན་མི་གི་མར་ཁ་ཐུག་ལུ་ཏེ་ཨ་ནི་གཙང་གི་ཤིང་གི་ཏེ་དེམ་ཅིག་འདུག་ཟེར། ཨ་ནཱ་ལུ་བཙན་ག་ཅི་ལོ་བདུད་བཙན་གནམ་མེད་ས་མེད་སྡུག་དྲགས་ཅིག་གནས་ཏེ་གི་སྦེ་ཏེ་ཕྱི་ཁ་ལས་འོང་མི་གི་མི་འདི་ཚུ་ལུ་ཡང་དེ་གིས་གནོད་པ་བསྐྱལ། ཏེ་རྟ་དང་བོང་ཀུ་འདི་ཚུ་ལུ་གནོད་པ་བསྐྱལ། གོད་ཁ་བྱུང་། དེ་ལས་ཏེ་ཨ་ནི་སྦེ་ཡར་གྲྭ་ཚང་ནང་ལས་ཏེ་ཁྲིག་ཁྲི་ར་སྟབས་མ་བདེཝ་ཐོན་ཏེ་ཨ་ནི་སྦེ་འདུག་ཟེར་མས་པ། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ལྷ་འདྲེ་གདུག་པ་ཅན་འདི་ད་ཨ་ནི་དམ་ལུ་བཏགས། དེ་ནང་གི་བདུད་འདི་བཏུལ་འབད་ཞིནམ་ལས་ཏེ་དེ་ཡན་ཆད་ལུ་རྟ་བོང་ཀུ་དྲེལ་འདི་ཚུ་ལུ་ཏེ་སྐྱོན་ག་ནི་མ་བྱུངམ་ཏེ་ཨ་ནི་སྦེ་ཏེ་ད་ཞི་བདེ་སྦེ་ཏེ་བྱུང་མི་གི་ལོ་རྒྱུས་མས། དམ་ལུ་བཏགས་ད་དེ་སྦེ། ད་ཨ་ནི་སྦེ་ཏེ་དེ་ལས་སྦེ་ལོག་ལེ་ཤ་ཟེར་མི་ནང་ལུ་བཞུགསཔ་ད་ལུ་ཏེ་ནམ་ཐོ་རངས་ཟེར་ཏེ་དྲོ་པ་ཁམས་ཅིག་ཁར་འབདཝ་ད་ཏེ་ད་ཨ་ལུ་གཞོནམ་དེ་ལས་ལོ་15་འབད་མི་ལུས་མི་མགུ་ཏོ་གུ་ཤེལ་གྱི་གཟུགས་ཕུད་ཕྱག་ལུ་དངུལ་དཀར་གྱི་ཏེ་བུམ་པ་ཏེ་ཐོགས་མི་ཅིག་འབག་འོང་མི་ཅིག་གིས་ཏེ་གངས་ལུ་ཉི་མ་ཤར་བ་ལྟ་བུ་ཅིག་བྱོན་ཏེ་གི་སྦེ་ཏེ་ཚེ་ཆུ་ཨ་ནི་བུམ་པ་གང་གྲུབ་ཐོབ་ལུ་གནངམ་ཨིན་མས་ཟེར་མས། ཚེ་ཆུ་འདི་བཞེས། ཨ་ནི་ཚེ་ཆུ་འདི་ང་གིས་ཕར་ཏེ་ཤར་ཕྱོགས་ཏེ་རི་བོ་པོ་ཏ་ལའི་གི་རྩེ་མོ་ལས་ཁྱེར་འོངམ་ཨིན་ཟེར། ད་ཨ་ནི་ཆ་མཉམ་ར་ཏེ་གྲུབ་ཐོབ་རིན་པོ་ཆེ་ལུ་ཕུལཝ་ད་ལུ་ཏེ་གྲུབ་ཐོབ་ཀྱིས་ཨ་ནི་ཚེ་ཆུ་འདི་ཆ་མཉམ་ཏེ་ཡོངས་སུ་རྫོགས་པ་སྦེ་བཞེས་ཚར་བའི་གི་ཤུལ་ཤུལ་ལུ་དེ་ལས་ཏེ་ ཨ་ནི་ཁྱེའུ་ཨ་ནི་ཚེ་ཤུལ་འབག་འོང་མི་འདི་ཏེ་ག་ཏེ་མེད་པར་ཏེ་ཡལ་ཏེ་གི་སྦེ་ཏེ་འགྱོ་ཡི་གི་ཏེ་ད་གཟིགས་སྣང་འདི་ཚུ་ད་ཨ་ནི་སྦེ་གཟིགས་པའི་གི་ལོ་རྒྱུས་ཨིན་པས། ཡ་ལགས་སོ། ད་གྲུབ་ཐོབ་རིན་པོ་ཆེ་དེ་ལས་སྦེ་ཏེ་སྣར་ཐང་ལས་སྦེ་རྟ་ནག་ཨོ་རྒྱན་རྫོང་ཟེར་མི་ནང་ལུ་བྱོན་ཡི་ཟེར་མས། ད་ཨ་ནི་རྟ་ནག་ཨོ་རྒྱན་རྫོང་ཟེར་མི་ནང་ལུ་བྱོནམ་ད་ལུ་ཏེ་ཆུ་ཆེན་གཡས་རི་གཙང་པའི་གི་ཆུ་འགྲམ་ལུ་ཏེ་ལྷོདཔ་ད་ལུ་ད་ཨ་ནཱ་ལུ་ཨམ་སྲུ་དེ་ལས་ཏེ་གདོང་དམརཔོ་སྨུག་པའི་གི་ཡུལ་ཆགས་པ་ཅིག། དེ་ལས་ཏེ་གཟུགས་ཁ་ལུ་སྤྲིན་དཀར་གྱི་ན་བཟའ་ཅིག་འཇའ་ཚོན་གྱི་ཏེ་རྒྱན་ཆ་གསོལ་ཏེ་གི་སྦེ་ཏེ་རོལ་པའི་རྒྱན་དང་ལྡན་པ་ཅིག་བྱུང་ཞིནམ་ལས་དེ་ལས་ཏེ་ཨ་ནི་ཆུ་ཆེན་གཡས་རི་གཙང་པའི་གི་སྟེང་ལས་མགུ་ལས་ཕར་སྦེ་ཏེ་དར་དཀར་པོའི་གི་ཨ་ནི་ཅིག་དར་ཡུག་ཅིག་བརྐྱངས་སྦེ་ཏེ་གྲུབ་ཐོབ་རིན་པོ་ཆེ་དར་དཀརཔོ་འདི་གི་མགུ་ལས་ཕར་སྦེ་བྱོན་གནང་ཟེར། ཨ་ནཱ་ལས་ཕར་སྦེ་བྱོན་གནང་ཟེར་ཏེ་ལམ་སྣ་འབད་དེ་འབདཝ་ད་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་ད་གནས་བདག་འདི་གིས་ང་ཏེ་གདན་འདྲེན་ཞུཝ་ཨིན་མས་ཟེར་ཏེ་མཁྱེན་ཏེ་གི་སྦེ་ད་ཨ་ནི་དར་དཀར་འདི་གུ་ལས་ཕར་ཏེ་ད་ཆུའི་ཁ་ལས་ཕར་ཨིན་མས། ཏེ་ཨ་ནཱ་ལུ་བྱོན་འབདཝ་ད་ལུ་ཏེ་མཚན་ལྡན་རི་མ་ཨིན་ཟེར། མཚན་ལྡན་རི་མ་ཟེར་མི་འདི་གི་བཞུགས་གནས་ཨིན་མས། ད་ཨ་ནཱ་ལུ་བྱོན། དེ་ནང་ལུ་ཚོགས་འཁོར་འདི་ཚུ་མཛད། དེ་ལས་ཚོགས་འཁོར་མཛདཔ་ད་ལུ་ཕྱོགས་བཞི་ལུ་གཏོར་མ་བཞི། དེ་ལས་གཏོར་མའི་གུ་ལུ་ཨ་ནི་སྦེ་མེ་བསྐྱེད་དེ་གི་སྦེ་ཏེ་བསྐྱེདཔ་ད་ལུ་ད་ཨ་ནི་ཕྱོགས་བཞི་ལུ་གཏོར་མ་བཞི་བསྐྱེདཔ་ཅིག། དེ་ལས་མི་མ་ཡིན་གྱི་གཟུགས་གནམ་མེད་ས་མེད་ཀྱི་ད་གཟུགས་བཟང་པོ་ང་བཅས་ཀྱི་མིག་དབང་འདི་ཏེ་ད་རིངམོ་སྦེ་ད་ཨ་ནི་དྲག་པོའི་གི་ཆས་ཀྱིས་བརྒྱན་མི་བཞི་འོང་མི་ཤུལ་ལས་ཏེ་ད་ཕྱོགས་སོ་སོ་ལུ་གཏོར་མ་རང་རང་སོ་སོ་སྦེ་ཁྱེར་ཏེ་འགྱོཝ་ཨིན་པས་ཟེར་མས། ད་ཨ་ནཱ་ལས་སྦེ་ཡར་རྟ་ནག་ལས་སྦེ་བྱོནམ་ད་ལུ་དེ་ལས་ཨ་ནི་བོན་གྱི་དགོན་པ་ཅིག་ནང་ལྷོད་ཡོདཔ་མས། བོན་གྱི་དགོན་པ་དར་ལྡིང་ཟེར་མི་ནང་ལུ། ད་ཨ་ནཱ་ལུ་ལྷོདཔ་ད་ལུ་ཏེ་བོན་གྱི་བླ་མ་ཤན་པ་ལ་སོགས་པ་ཏེ་བོན་པོ་ལེ་ཤ་ཅིག་དེ་ནང་འཛོམས་འོངམ་ད་ཏེ་ད་གྲུབ་ཐོབ་རིན་པོ་ཆེ་གིས་བོན་པོ་འདི་ཚུ་ལུ་ཚེ་དཔག་མེད་འཆི་བདག་འཇོམས་པའི་གི་ལུང་གནང་། དེ་ལས་དེ་ནང་ཡོད་མི་གི་ཏེ་ད་དར་ལྡིང་གི་བོན་པོ་འདི་ཚུ་གིས་སླབ་མས་ཟེར་མས། ཝའི་ཏེ་ང་བཅས་ཀྱི་བོན་གྱི་གྲུབ་ཐོབ་ཚེ་དབང་རང་གྲོལ་ཟེར་མི་འདི་གི་སྐྱེ་བོ་ཨིན་མས་ཟེར། ཏེ་བོན་པོ་འདི་ཚུ་གིས་གནམ་མེད་ས་མེད་ཀྱི་ཏེ་ད་དད་པ་སྐྱེས་མོས་པ་སྐྱེས་སྦེ་ད་ཨ་ནཱ་ལས་སྦེ་ཡར་རྗེ་ཟེར་མི་ནང་ལུ་ཏེ་ད་བྱོནམ་ད་ལུ་དེ་ནང་ལུ་བཀའ་འགྱུར་ཅིག་བྱིན། ད་ཨ་ནི་རྗེ་ལུ་ཏེ་ད་བཀའ་འགྱུར་འདི་གི་ཅིག་དེ་ལས་ལྕགས་ཟམ་ཡང་རྐྱབ་རྐྱབ་འོང་ནི་མས། ལྕགས་ཟམ་ད་ཨ་ནི་ལུ་ཞབས་ཏོག་ཁྱེད་ནཱ་ཡོད་མི་མི་འདི་ཚུ་གིས་དེ་ལས་ཏེ་བཀའ་འགྱུར་འདི་ལུ་ཞབས་ཏོག་དང་ལྕགས་ཟམ་འདི་ལུ་ཞབས་ཏོག་ང་ར་ཡོདཔ་བཟུམ་སྦེ་ར་ཏེ་འབད་བ་ཅིན་ད་ཁྱེད་རྗེ་བོ་དོང་གི་ད་དཔོན་པོ་མི་དྲག་དེ་ནང་གི་ཁྱེད་ར་གཡུས་ཁ་ལུ་བདེ་སྐྱིད་ཡར་དཔོན་འདི་ཚུ་ལུ་ཡང་དར་རྒུད་འདི་ཚུ་མི་འོང་ཟེར། གསུང་རབ་དང་ལྕགས་ཟམ་ལུ་ཞབས་ཏོག་མ་རྐྱབ་པར་བྱེད་དགོཔ་འདི་འབད་དགོཔ་འདི་ཁག་ཆེ་ཟེར། ག་དེམ་ཅིག་སྦེ་ཏེ་ཞབས་ཏོག་མ་འབད་གི་ཁར་ལུ་ཏེ་བཀའ་འགྱུར་གྱི་གསུང་རབ་འདི་དང་དེ་ལས་ལྕགས་ཟམ་ལུ་གནོད་པ་འབད་བ་ཅིན་ཏེ་ཁྱེད་ར་དེ་ནང་ལུ་དུས་མ་ཡིན་པའི་གི་ཏེ་ང་བཅས་ར་ག་ཅི་ལོ་འབྱུང་བཞི་གི་གནོད་པ། དེ་བཟུམ་སྦེ་ཁྱེད་ར་དཔོན་འབད་རུང་མི་སེར་འབད་རུང་ཏེ་དེ་ནང་ལུ་སྟབས་མ་བདེཝ་ཏེ་ད་ཕོག་ཐུག་ལེ་ཤ་ཐོན་འོང་ཟེར་གསུངས་སྦེ་སྦེ་ཏེ་ནཱ་ལས་སྦེ་ཡར་ལ་སྟོད་བྱང་ལུ་བྱོན། ད་དེ་ལས་གྲུབ་ཐོབ་རིན་པོ་ཆེ་ཏེ་ལ་སྟོད་བྱང་ལས་སྦེ་ད་རུང་ཁོ་ར་གི་ཏེ་ད་གདན་ས་རིན་པོ་ཆེ་ད་གདན་ས་རིན་པོ་ཆེ་འདི་ཏེ་ཡོད་དཔལ་རི་བོ་ཆེ། ད་དཔལ་རི་བོ་ཆེ་འདི་ད་ཨ་ནི་ལ་སྟོད་བྱང་ལུ་ཡོདཔ་སྨོ་ཤིག། ད་ཨ་ནཱ་ལུ་བྱོན་སྦེ་སྦེ་ད་དེ་ནང་ལུ་ཟམ་རྐྱབ་ནི་སྦེ་ཏེ་ཟམ་ཕུང་ཕར་དང་ཚུར་ལས་ཀྱི་ཏེ་ཟམ་གྱི་འདི་ཚུ་རྩིས་ཏེ་ལྕགས་ཐག་འདི་ཚུ་འཐེན་འབདཝ་ད་ལུ་ཏེ་ལྕགས་ཐག་ག་དེ་སྦེ་འཐེན་རུང་འཐེན་མ་ཚུགས་པར་ཏེ་ཆུ་སྦོམ་ར་སྦོམ་ལྕགས་ཐག་སྦོམ་ར་སྦོམ་ནི་འདི་གིས་དེ་ལས་ཏེ་ལྕགས་ཐག་ཆུ་ནང་ཤོར་ཏེ་མར་ལས་ཡར་མ་པ་ལས་བཏོན་མ་ཚུགས། ཏེ་ལྕགས་ཐག་མར་ཆུ་ནང་ཤོར་མི་འདི་མར་མགུ་ཏོ་མར་རྡོ་གི་གུ་ལུ་བཏབ་སྟེ་ཏེ་མི་ག་གིས་ཡང་ཐོན་མ་ཚུགས་སྦེ་སྦེ་དེ་ལས་ཏེ་མི་འདི་ཚུ་ཏེ་ག་གིས་གླགས་མ་ཁེལ་བར་སྡོད་དོ་བ་ར་ཏེ་གྲུབ་ཐོབ་རིན་པོ་ཆེ་གིས་ཁྱད་མེད་ཁྱད་མེད། ད་ཁྱེད་ར་ཆ་ཁྱབ་ག་ནི་འབད་དགོཔ་མེད་ཟེར། ཁྱེད་ར་ཆ་ཁྱབ་ཏེ་ད་སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི་ཏེ་ད་སྦྱང་ཤིག་ཟེར། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆི་ཟེར། ད་བདག་ཅག་གུ་ལུ་མར་ཞུ་བ་སྨོ། ཕྱི་ནང་གསང་བའི་སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི་སྦྱང་ཤིག་ཟེར། དེ་ལས་གྲུབ་ཐོབ་རིན་པོ་ཆེ་ཁོ་ར་མར་ཆུ་ཡི་གི་ཏེ་ཆུ་གནམ་མེད་ས་མེད་ཏེ་ཤུགས་སྦེ་སྦོམ་སྦེ་ཏེ་ཡོད་དོ་འོང་ནི་མས་པ། ད་ཨ་ནི་གི་སྦུག་ལུ་མར་བྱོན། དེ་ལས་མར་ལྕགས་ཐག་འདི་མར་རྡོ་གཅིག་གུ་ལུ་ཨ་ནི་སྦེ་བཏབ་སྡོད་ནུག་ཟེར་མས། ཏེ་མར་ལས་གྲུབ་ཐོབ་ཀྱིས་ཕྱག་ཡ་གཅིག་ཨ་ནི་འབད་ཞིནམ་ལས་ཏེ་མར་ལས་ཡར་ལྕགས་ཐག་འདི་ཡར་བཏགས་བཏོན་སྦེ་སྦེ་དེ་ལས་ཡར་ཟམ་གྱི་སྣ་ཡི་གུ་ལུ་བཏགས་སྦེ་ཏེ་ཡར་གྱི་ལྕགས་ཟམ་འདི་ཏེ་གཙོ་བོ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གིས་བཙུགས་གནང་མི་གི་ལོ་རྒྱུས་ཨིན་པས། ད་ཨ་ནི་ལས་སྦེ་དེ་ལས་ཏེ་ཟམ་བཏགས་སྦེ་སྦེ་ཡར་ཁོ་ར་གི་གདན་ས་ལུ་བྱོན། ཏེ་ཁོ་ར་གི་གདན་ས་ལས་སྦེ་ད་རུང་ནཱ་ལས་ཕར་སྦེ་ཏེ་རྒྱལ་ཐང་རྟ་དེ་འདབས་འོ་བརྒྱ་བཅུ་ཡི་འཕྲང་མི་སྤྱང་གི་སྐྱ་གཉིས་ལ་སྐྱ་གཉིས་ལམ་དེ་ལ་ཟེར་གོ་ལགས། ད་ཨ་ནཱ་ཕར་བྱོན་སའི་གི་ད་ས་ཆ་ཡོད་ནུག། ད་ཨ་ནཱ་ནི་གི་ཨ་ནི་ལ་ལུ་ཅིག་ང་བཅས་ར་ཨ་ནི་ཡི་གུ་དང་ཕུ་ཨ་ནི་ཡི་གུ་ དྲག་ཤོས་ལས་དྲག་ཤོས་རྐྱབ་ཁྲིད་ཁྲིད་འོང་པ། ཏེ་ལངས་རྒྱུ་ལངས་རྒྱུ་གི་དྲག་ཤོས་འདི་ང་ལྟ་བ་ཅིན་མི་ཨ་ནི་སེམས་བརྟན་ཏོག་ཏོ་མེད་མི་ཡང་ན་ཆབ་ཆུ་བཞེས་མི་ཅིག་གིས་ཁྲིད་ཁྲིད་འོང་ནི་མས་ཟེར་བདེ་བ་བཟང་པོ་མཛད་མི་རྣམ་ཐར་འདི། ཏེ་ཧེ་མ་ཧེ་མ་གི་མ་དཔེ་ངོ་མ་འདི་ད་ང་བཅས་ཀྱིས་མི་ཐོབ་པས། ཏེ་དེ་ལས་པར་མ་ཟེར་སླབ་པ་ཅིན་འདི་དེ་ལས་པར་ཤིང་འདི་ཚུ་ཡང་མིན་ནུག། ད་ཨ་ནི་ཡོད་རུང་མེད་རུང་ཏེ་ད་སྲས་བདེ་བ་བཟང་པོ་གིས་མཛད་མི་གི་རྣམ་ཐར་ཕུད་རྡོག་ཅིག། ད་ཡར་བོད་ལུ་ག་དེ་སྦེ་ཡོད་ག་མ་ཤེས། ཏེ་བོད་ལུ་ཡོད་རུང་ཡང་ད་ཉམས་མྱོང་བ་ད་སྨོ། ཏེ་ང་བཅས་འབྲུག་ལུ་ཡོད་མི་འདི་ཏེ་ང་བཅས་མར་ཡོད་མི་འདི་ར་མས། ཏེ་ཨ་ནི་ཏེ་དྲག་ཤོས་ལས་དྲག་ཤོས་རྐྱབ་ཁྲིད་འབདཝ་ད་ལངས་རྒྱུ་ལངས་རྒྱུ་ཁྲིད་མི་འདི་ཏེ་མི་ཡི་གུ་གི་འགྲོ་སྟངས་ཡང་མ་ཤེསཔ་ཅིག། ང་ལྟ་བ་ཅིན་ཁོ་ཡི་གུ་ངོ་ཤེསཔ་ཅིག་ར་འོང་ནི་མས། དེ་ལས་ཏེ་གནམ་མེད་ས་མེད་ཀྱི་སྐད་ས་སྐད་ནུག་ཨ་ནི་ཁྲིད་མི་འདི་གིས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་དེ་ནང་ལུ་ས་ཆ་གི་མིང་ཨིན་ན་མིའི་མིང་ཨིན་ན་ག་ཅི་སླབ་ཨིན་ན་ར་མ་ཤེས་བཟུམ་ཙང་ཙ་ད་ཨ་ནི་སྦེ་འདུག། ཨིན་རུང་ཡང་ཏེ་ད་ཕར་རྣམ་ཐར་གཞན་འདི་ཚུ་ནང་ཕར་ཏེ་ཨ་ཙི་རེ་ཕར་དང་ཚུར་ལས་སྦེ་ཏེ་ཨ་ནི་སྦེ་གོ་བ་བསྡུ་བསྡུ་སྦེ་ཏེ་དེ་སྦེ་ཐབས་མ་ཆགཔ་ཅིག་སྦེ་ཏེ་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་གྲུབ་ཐོབ་རིན་པོ་ཆེ་གི་མཛད་པ་ཅིག་ག་ཅི་ཡོད་ཟེར་བ་ཅིན་ཏེ་ད་གཙང་གི་ཕྱོགས་སུ་བྲག་ལ་རྟ་རྒྱུག་མཛད་ཟེར་མི་ཅིག་ཡོད། ད་ཨ་ནི་བྲག་མེ་ལོང་བཟུམ་ཅིག་གུ་ལུ་ཕར་ཏེ་ང་བཅས་ར་མི་འདི་ག་ཡོད་གོ། སེམས་ཅན་རི་དྭགས་བྱ་ར་འདི་ཚུ་ཡང་བྱ་ར་དང་འདི་ཚུ་ཡང་མ་ཐལ་གྱི་གུ་ལུ་ཕར་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ཆིབས་གུ་ཞོན་ཏེ་གིས་ཁྲག་ཁྲག་ཟེར་ཡར་སོང་མི་ཟེར། ད་ཨ་ནི་གི་ལོ་རྒྱུས་ཅིག་མེན་ན་མནོ་ཅིག་འདུག། ཨ་ནཱ་ལུ་ཏེ་ད་ཨ་ནི་གི་བྱག་ཅིག་གུ་ལུ་ཕར་ཏེ་ད་རྟ་ཡི་གུ་ཆིབས་གུ་ཆིབས་བྲག་མེ་ལོང་བཟུམ་ཅིག་ཡོད་པས་ཟེར་མས་པ་ཏེ། ད་ཡང་དེ་ཡང་ལ་སྟོད་ལུ་ར་ཨིན་མས་ཏེ། དཔལ་རི་བོ་ཆེ་གི་གདོང་ཁ་ཕར་ཚུར་ར་ཨིན་འོང་ནི་མས། ད་ཨ་ནི་གུ་ལུ་ཕར་ཆིབས་གུ་ཆིབས་བྱོནམ་ད་ལུ་ཏེ་ད་བྱག་འདི་ང་བཅས་མེ་ལོང་བཟུམ་སོངམ་ད་ལུ་ཏེ་བྱག་ཨ་ནི་སྦེ་པ་ཏྲ་པ་ཏྲོ་སྦེ་ཏེ་ལམ་འགྱོ་ས་སྦེ་ཡོད་པའི་ལོ་རྒྱུས་མེན་མས། ཏེ་བྱག་ཡ་ཐག་ཐག་སྦེ་ཨ་ནི་སྦེ་ཡོད་དུས་གུ་ལུ་མར་ཏེ་ཆིབས་གུ་ཆིབས་ཏེ་ཨ་ནི་སྦེ་བྱོནམ་ད་ལུ་ཏེ་ཆིབས་པའི་གི་ཞབས་རྗེས་འདི་ཚུ་ཡང་བྱག་གུ་ལུ་ཕར་བཞག་ནུག་ཟེར་མས། ད་ཨ་ནི་ལས་ཏེ་གྲྭ་པ་འདི་ཚུ་གིས་ཏེ་ལམ་ཨ་ནི་ཐང་ལམ་བདའ་སྟེ་ནི་བྱག་འདི་བདའ་སྟེ་མ་ཐལ་ཏེ་ཕྱག་ཞུ་མི་གྲྭ་པ་འདི་ཚུ་གིས་བསྐོར་ཏེ་གིས་སྦེ་ཏེ་ཨ་ནི་སྦེ་འོངམ་ད་ལུ་ཏེ་ད་ཆུ་ཆེན་གཡས་རི་གཙང་པོའི་གི་འགྲམ་ལུ་ཏེ་ད་ཨ་ནཱ་ལུ་ཆུ་ཚན་ཁ་ཡི་སེང་བྲག་གི་སྟེང་དེ་ནང་ས་ཨ་ནཱ་ལུ་བྱག་སྦོམ་ཅིག་ཏེ་ཆུ་ཆེན་གཡས་རི་གཙང་པོའི་གི་རྩ་བ་ར་ཨིན་མས། ད་བོད་ཀྱི་ཆུ་ཆེན་གཡས་རི་གཙང་པོ་ཟེར་མི་འདི་གནམ་མེད་ས་མེད་ཏེ་ལུངམ་ལས་ལུངམ་ཤར་ཡུལ་ལས་ཡུལ་བརྒལ་ཏེ་འགྱོཝ་ད་ལུ་ཏེ་ག་དེ་སྦེ་ཨིན་ན་མནོ་སྟེ་འོང་། ཏེ་ཁྲིག་ཁྲི་ར་ཆུ་ཆེན་གཡས་རི་གཙང་པོ་འདི་མས་ཟེར། དཔེར་ན་ལུ་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ད་སྤ་ཆུ་འབད་རུང་ཝང་ཆུ་འབད་རུང་སྨོ། ཏེ་ད་ཡར་ལས་མར་ཏེ་སྤ་ཆུ་འདི་འབད་ས་ཅིག་རུང་ཏེ་ཡར་འགོ་ཡར་ཏེ་ད་ཆུ་ཅིག་ཏེ་ང་བཅས་ར་སྤ་རོ་འབྲུག་རྒྱལ་གྱི་ཡར་བཙན་ཏོ་གི་ཡར་ལས་མར་སྦེ་འོང་མི་འདི་གིས་དེ་ལས་ཏེ་མར་ང་བཅས་ར་ཆུ་འཛོམས་ཚུན་ཚོད་སྤ་ཆུ་སྦེ་བརྩི་དགོ་པས་སྨོ། ཨ་ནི་འབདཝ་ད་ལུ་གཡུས་ག་ཏེ་ལས་མར་ཕབ་སྟེ་འབད་ས་ཅིག་རུང་སྤ་ཆུ་གི་མཐའ་མ་ཟེར་སྡོདཔ་མས། ཏེ་མར་ཆུའི་མཐའ་མ་ལྟར་ཕབ་པ་ཅིན། དེ་བཟུམ་སྦེ་ཝང་ཆུ་འབད་རུང་ཨ་ནི་སྦེ་ཨིན། ཝང་ཆུ་འོང་སའི་གི་འགོ་འདི་ཏེ་ཡར་བ་རི་གཤོང་དང་ཡར་ལས་མར་སྦེ་འབད་ཞིནམ་ལས་དེ་ལས་ཏེ་མཇུག་འདི་མར་ཆུ་འཛོམས་ཚུན་ཚོད་འབདཝ་ད་ལུ་ཏེ་ང་བཅས་ནཱ་ཐིམ་ཕུག་དང་ཝང་གི་གཡུས་ག་ལས་མར་ར་ཕབ་སྟེ་འབད་ས་ཅིག་རུང་དེ་ལས་མར་ཆུའི་མཐའ་མ་འབདཝ་ད་ཝང་ཆུ་གི་མཐའ་མ་ཟེར་སླབ་དོ་སྨོ། ཨ་ནི་བཟུམ་སྦེ་འོང་ནི་མས། ཆུ་ཆེན་གཡས་རི་གཙང་པོ་འདི་གི་ཏེ་ཁྲིག་ཁྲི་ར་ཆུ་ཆེན་གཡས་རི་གཙང་པོ་གི་ཏེ་མཐའ་མ་ཨིན་མས་པ་སྨོ། ད་ཨ་ནཱ་ལུ་ཏེ་ད་བྲག་ཆུ་སྲིན་གྱི་ཁ་བཟུམ་ཅིག་གི་སྟེང་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཨ་ནཱ་ལུ་བཞུགས་ནུག་ཟེར་མས། དེ་ལས་ཨ་ནི་ཕྱག་ཞུ་མི་གྲྭ་པ་འདི་ཚུ་དེ་ནང་ལྷོད་སྦེ་ལྟ་བའི་སྒང་ལས་དེ་ལས་ཏེ་གྲུབ་ཐོབ་ཀྱི་ཆིབས་ཆིབས་མི་གི་ད་ཨ་འབྲུག་འདི་ར་ཏེ་རྒྱུད་གྲྭ་ཟེར་ཅིག་འདུག་ཟེར་མས། མགུ་ཏོ་འདི་སྤྱང་ཀི་གི་གདོང་སྦེ་གཟུགས་འདི་མིའི་གཟུགས་ཡོད་མི་ཅིག་ཨིན་མས། དེ་ལས་ཨ་ནི་གིས་བཟུང་སྦེ་སྦེ་དེ་ལས་ཏེ་ཆིབས་འདི་ཏེ་ཨ་ནི་འཁྱིད་མི་འདི་ཨ་ནེམ་ཅིག་ཨིན་མས་ཟེར། དེ་ལས་ཏེ་དེ་གི་ཤུལ་ཤུལ་བདའ་སྟེ་ཏེ་གྲུབ་ཐོབ་ཀྱི་ཕྱག་ཞུ་མི་དེ་ལས་མི་གཟུགས་མ་འདྲཝ་མགུ་ཏོ་མ་འདྲཝ་ལེ་ཤ་འདུག་ཟེར་མས། ད་ཨ་ནཱ་ལུ་ཨ་ཙི་ཅིག་ནཱ་ཨ་ནཱ་ཟམ་ཅིག་རྐྱབ་ནི་གི་ལཱ་ཡོད་དོ་མས་པ། ད་ཨ་ནི་ཏེ་གྲུབ་ཐོབ་རིན་པོ་ཆེ་ཆིབས་ཆིབས་མི་མི་འདི་ཏེ་ད་མི་ག་ཅི་ལོ་མིའི་གཟུགས་ལུ་སྤྱང་ཀི་གི་གདོང་ཡོད་མི་ཅིག། དེ་ནང་ལུ་ལཱ་འབད་མི་དང་ཟམ་གྱི་རྡོ་བརྩིག་མི་དང་ཕར་དང་ཚུར་ལས་བརྩིག་མི་འདི་ཚུ་ཡང་ཆ་མཉམ་མི་ཏེ་མ་འདྲཝ་མགུ་ཏོ་མ་འདྲཝ་གཟུགས་མ་འདྲཝ་སྦེ་འདུག་ཟེར། ད་ཨ་ནི་ཡོདཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་གྲུབ་ཐོབ་ཨ་ནི་སྦེ་ཏེ་བཞུགསཔ་ད་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་དེ་ལས་ཨམ་སྲུ་ཏེ་ད་མཛོ་དཀརཔོ་ཅིག་གུ་ཞོན་ཞོནམ་ཅིག། ཏེ་གནམ་མེད་ས་མེད་ཆིབས་མཛོ་དཀར་པོ་གུ་ཞོན་འབད་མི་གི་ཨམ་སྲུ་གསུམ་འདུག་ཟེར་མས། རེ་རེ་གིས་མཛོ་དཀར་པོ་གུ་ཞོན་མི། ཨ་ནི་འདི་ཚུ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ང་བཅས་ར་ཟས་ཀྱི་རིགས་འདྲཝ་མ་འདྲཝ་རྣམ་པ་སྣ་ཚོགས་སྦེ་ཏེ་ཡར་ཨ་ནི་སྦེ་དྲངས་སྦེ་སྦེ། དེ་ལས་ཏེ་ད་ཨ་ནི་གི་སྐབས་སུ་ལུ་གངས་ལ་ཀློང་ཁའི་ལྕགས་ཟམ་ཟེར་མི་འདི་ཨ་ནི་བཙུགས་བཙུགསཔ་མས། ཨ་ནི་གངས་ལ་ཀློང་ཁའི་ལྕགས་ཟམ་ཟེར་མི་འདི་མ་པ་ཆུ་ཆེན་གཡས་རི་གཙང་པོ་ར་ཨིན་དོ་འོང་ནི་མས། ཏེ་ཆུ་ཆེན་གཡས་རི་གཙང་པོ་གུ་ཨིནམ་ད་ལུ་ཏེ་ཆུ་ཆེན་གཡས་རི་གཙང་པོ་འདི་གུ་ལུ་ཏེ་ཟམ་ལེ་ཤ་བཏགས་དགོ་པས། ཏེ་ག་ཏེ་གུ་ཏེ་ལས་ཕར་ཏེ་ད་ང་བཅས་ར་གཡུས་ག་ཡོད་ས་སྨོ། ཏེ་མི་གི་རྒྱུ་འགྲུལ་ག་ཡོད་ས་ལུ་ཏེ་མི་ལུ་ཕན་ཐོགས་ནི་གི་དོན་དག་ལུ་ཏེ་ལྕགས་ཟམ་བཏགས་དགོ་པས་སྨོ། ཏེ་དཔེར་ན་ང་བཅས་ར་སྤ་ཆུ་བཟུམ་ཅིག་འབད་ས་ཅིག་རུང་སྤ་ཆུ་གུ་ཟམ་མང་ཤོས་ག་དེམ་ཅིག་ཡོད། ཏེ་ཡར་ལས་མར་སྦེ་བརྩི་བ་ཅིན་ ཏེ་ཟམ་ལེ་ཤ་ཅིག་ཡར་སྤ་རོ་ཏེ་ད་དོབ་བྱང་ས་གི་ནང་ལས་ཕར་ཟམ་ཡོད། བཙན་རྡོ་ནང་གི་ཡར་ལས་ཕར་ཟམ་ཡོད། རྒྱལ་ཐང་ནང་གི་ཡར་ལས་ཕར་ཟམ་ཡོད། སྟག་ཚང་ཁ་འགྱོ་སའི་རྟ་འགྱོ་སའི་གི་ཟམ་ཡོད། ཡར་ལས་མར་འོང་པ་ཅིན་མར་བོང་འདུས་ཟམ་ཡོད། དེ་ལས་ནཱ་ལས་མར་འོང་པ་ཅིན་མར་ཤར་པ་ལུ་ཟམ་ཡོད། མར་ལས་དེ་ལས་མར་འོང་པ་ཅིན་དེ་ལས་མར་ཨི་སུ་ཟམ་ཡོད་སྨོ། ཏེ་དེ་ཚུ་ཆ་མཉམ་ཏེ་སྤར་ཤུལ་གཅིག་གུ་ལས་ཕར་འབད་དེ་འབད་དེ་སྨོ་ཤིག། ཨིན་རུང་ཏེ་ད་ཨ་ནི་རང་སོ་སོ་གི་གཡུས་ནང་འགྱོ་སའི་གི་དོན་ལས་བརྟེན་ཏེ་ད་ཆུ་ཆེན་གཡས་རི་གཙང་མའི་གི་ད་ནཱ་ལས་ཕར་ར་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ས་ཆ་སོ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 ་ལུ་ཏེ་ལྕགས་ཟམ་ལེ་ཤ་བཏགས་བཏགས་པའི་གི་ལོ་རྒྱུས་མས་པ། ད་ཨ་ནི་སྦེ་འབད་འབད་ད་དེ་ལས་ཨ་ནཱ་གི་ཏེ་ད་ཟམ་འདི་ཏེ་ལེགས་ཤོམ་སྦེ་ཨི་ནཱ་ལུ་བཙུགས། དེ་ལས་ཨ་ནི་གྲུབ་ཐོབ་ཨ་ནི་གི་སྐབས་དེ་ལུ་ཏེ་ཁོང་ར་སློབ་མ་འདི་ཚུ་གིས་མཇལཝ་ད་ལུ་ཏེ་ད་མར་ཟམ་གྱི་ལཱ་འབད་མི་ག་ཡང་མེནམ་ཨིན། ད་ནཱ་ལྷ་སྲིན་སྡེ་བརྒྱད་ཏེ་གནས་བདག་གཞི་བདག་འདི་ཚུ་མས་པ། ཏེ་དེ་ནང་ལུ་གྲུབ་ཐོབ་ལུ་སེའུ་ཚོགས་དྲངས་མི་ཏེ་ང་བཅས་ར་གནས་བདག་གཞི་བདག་འདི་ཚུ་འབད་འབད། ད་ཨ་ནཱ་ལས་འབད་འབད་དེ་ལས་ཨ་ནི་གི་ཏེ་ད་གངས་ལ་ཀློང་ཁ་ཟེར་མི་འདི་གི་ལྕགས་ཟམ་འདི་བཙུགས། ཏེ་ཟམ་གྱི་གཉེརཔ་འདི་ཚུ་ཡང་བཀལ། ཏེ་ཟམ་གྱི་གཉེརཔ་མ་བཀལ་བ་ཅིན་ཏེ་ང་བཅས་ཟམ་བདག་འཛིན་འབད་མི་མེད། ཟམ་བདག་འཛིན་འབད་མི་མེད་པ་ཅིན་དེ་ལས་ཟམ་འདི་ལུ་གནོད་པ་རྣམ་གསུམ་བྱུངམ་མས་པ་སྨོ། ང་བཅས་དཔེར་ན་ལུ་ད་རེས་ནངས་པ་ཕར་རྟ་མཆོག་ལྷ་ཁང་གི་གདོང་ཁ་ལུ་ཕར་རྐྱབ་བཞག་མི་ཟམ་འདི་ཏེ་གཞུང་གིས་འབད་ས་མ་བཏུབ་བཏུབ་སྦེ་རྐྱབ་བཞག་སྦེ་ཏེ་དེ་ནང་ལུ་བདག་འཛིན་འབད་མི་ཅིག་ག་ཡང་མ་བཀལ། ད་ང་བཅས་སྒེར་གྱི་ཁ་ཐུག་ལས་ཏེ་དེ་བདག་འཛིན་འབད་གེ་ཟེར་བ་ཅིན་ཅིག་ང་བཅས་ར་ཏེ་མི་སྟོབས་གནམ་མེད་ས་མེད་མེད་པའི་ཁར་ལུ་ཡར་ལྷ་ཁང་དང་དེ་ཚུ་བདག་འཛིན་འབད་དགོ་པས། ག་དེམ་ཅིག་སྦེ་ང་བཅས་ཀྱིས་བདག་འཛིན་འབད་རུང་རོགས་གཞུང་གིས་འབད་ཞིནམ་ལས་ང་བཅས་ལུ་དབང་ཆ་མེད། ད་རོགས་གཞུང་ལས་ཏེ་དེ་ནང་ལུ་བདག་འཛིན་འབད་མི་ཅིག་ད་ཐུགས་རྗེ་ག་ཅི་ལས་བརྟེན་ཏེ་མ་བཞག་པས་ན་མ་ཤེས། ཏེ་ཡང་མི་སྟོབས་ཀྱིས་མ་ལང་འོང་སྟེ་ཨིན་མས། འབད་བ་ལས་ཏེ་ད་ཟམ་གྱི་ལྕགས་འདི་ལུ་གནམ་མེད་ས་མེད་ཀྱི་ཉམས་ཆག་ཞུགས། ཏེ་ཟམ་འདི་བཙུགས་ཏེ་གི་སྦེ་ཏེ་གནམ་མེད་ས་མེད་ཅིག་ཡུན་རིངམོ་གནམ་མེད་ས་མེད་ག་ནི་ཡང་མ་འགྱོ་ལས་ར་ཏེ་ཉམས་ཆག་ཞུགས་ཏེ་གི་སྦེ་ཏེ་ད་ཟམ་གྱི་གུ་ལས་ཕར་མར་འགྱོ་ནི་མེད། ད་ཨ་ནི་སྦེ་ཏེ་ཕར་དང་ཚུར་ལས་སྒོ་བསྡམས་ལྕགས་འཛེག་གིས་རྐྱབ། ད་ཨ་ནི་སྦེ་བཞག། སྒོ་བསྡམས་ལྕགས་འཛེག་གིས་རྐྱབ་བཞག་རུང་ཏེ་མི་འདི་ཚུ་གིས་སྒོ་ཆུང་ནང་ལས་ཡར་འཛུལ། ཏེ་ལྕགས་ཐག་གིས་ཚུར་ལུང་འདི་ཚུ་བཏོག་པ། ད་ཨ་ནི་ལྕགས་ཐག་རེ་རེ་བཏོགཔ་ད་ལུ་རང་གི་ཚེ་སྲོག་རེ་རེ་བཏོགཔ་ཨིནམ་མི་ཤེས་པས། ང་བཅས་ར་ཚེ་རིང་ནི་གི་ཐབས་ཤེས་འདི་ག་ཅི་སྨོ། ཟམ་རྐྱབ་ནི་དང་ལམ་བསལ་ནི་འདི་ཚུ་ཏེ་ད་ཟམ་ཆུ་མི་འགྱོ་ས་གི་འགྱོ་འགྲུལ་ཡོད་ས་ལས་ཕར་ཆུ་ཡོད་ས་འབད་བ་ཅིན་ཟམ་རྐྱབ་ནི། དེ་མེན་པ་ཅིན་ལམ་བཅོ་ཁ་རྐྱབ་ནི་འདི་ང་བཅས་ར་ཚེ་གི་བར་ཆད་སེལཝ་མས། ད་ཨ་ནི་རོགས་མི་མང་ཡར་དང་མར་འགྱོ་ས་གི་ལམ་མེདཔ་བཏང་ནི་གི་ཅིག། ལྷག་པར་དུ་ཨ་ནི་གི་བཟུམ་གྱི་ལྕགས་ཐག་བྱིན་རླབས་ཅན་གྱི་ལྕགས་རྐྱབ་སྦེ་ཟམ་འདི་ཚུ་གི་ལྕགས་ཐག་བཏོག་པ་ཅིན་ཏེ་རང་གི་ཚེ་སྲོག་འདི་བཏོགཔ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་གི་ཉེན་ཁ་འདི་ཚུ་ཡང་མཁྱེན་དགོ་པས། དེ་མེན་པ་ཅིན་ཏེ་ད་ལ་ལུ་གིས་ཧུང་དང་ལ་ལུ་གིས་ཕལ་ཟེར་མི་འདི་ཨིན་མས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྟེན་བྱིན་རླབས་ཅན་གནམ་མེད་ས་མེད་འདུག། ཨིན་རུང་དེ་དང་གཅིག་ཁར་ལུ་མི་དད་པ་ཡོད་མི་འདུག། ཆོས་སྲུང་ཡོད་མི་འདུག། དེ་ལུ་ཞབས་ཏོག་ཞུ་མི་དེ་ར་འདུག། ད་དེ་མེན་པ་ཅིན་ན་རོགས་བླམ་རྒྱལ་པོ་གོངམ་དང་ཕམ་བསོད་ནམས་ཅན་འདི་ཚུ་གིས་སྒྲུབ་བཞག་མི་མེདཔ་བཏང་མི་དེ་ར་འདུག། མཆོད་རྟེན་ཡོད་པ་ཅིན་མཆོད་རྟེན་སློང་། ལྷ་ཁང་ཡོད་པ་ཅིན་ལྷ་ཁང་ནང་ལས་ཅ་ལ་ཨརཝ་རྐུ། ཐ་ན་གཞན་འདི་ལུ་ཟམ་ཅིག་གིས་མ་རྐྱབ་རུང་དེ་ལྕགས་ཐག་བཏོག་པར་བཙོང་མི་འདི་ཚུ་གནམ་མེད་ས་མེད་ཀྱི་མི་དམ་ཉམས། དེ་ལས་ཏེ་རང་གི་རྒྱལ་ཁབ་ལུ་གནོད། མི་མང་ལུ་གནོད། རང་གི་ཚེ་སྲོག་ལུ་གནོད། རང་གི་བུ་གཞི་ལུ་གནོད་པའི་གི་ལཱ་ཨིན་པས། ད་ཨ་ནི་འདི་ཚུ་ཏེ་ལ་ལུ་ཅིག་མ་ཤེས་མ་མཐོང་མ་འབད་དོ་འོང་ག་མི་ཤེས། ཏེ་ཤེས་ཏེ་མཐོང་སྟེ་འབད་བ་ཅིན་ཨ་ནི་ལས་ངན་པ་བསགསཔ་ག་ནི་མེད་ཟེར་ཞུ་ནི། ད་ང་བཅས་ར་ཟམ་ཅིག་རྐྱབ་པ་ཅིན་དེ་ནང་ལུ་ཏེ་མི་ཁྲི་དང་འབུམ་ལུ་ཕན་ཐོགས་པས། ཕར་ཚུར་རྒྱུ་འགྲུལ་འབད་མི་ཨ་ནི་གི་བསོད་ནམས་འདི་ལས་བརྟེན་ཏེ་ཟམ་རྐྱབ་མི་མི་འདི་དགེ་བ་འབད་བའི་ནང་ལས་དགེ་བ་ཆེ་ཤོས། ང་བཅས་ར་ཚེ་སྒྲུབ་ཀྱི་ནང་ལས་ཚེ་སྒྲུབ་བྱིན་རླབས་ཆེ་ཤོས་འདི་ཟམ་རྐྱབ་ནི་འདི་སྦེ་བརྩིཝ་ཨིན་མས། ད་ཨ་ནི་སྦེ་རྐྱབ་བཞག་མི་འདི་མེདཔ་བཏང་པ་ཅིན་ཏེ་དེ་གི་སྡིག་པ་འདི་ཏེ་ཅོག་ར་འཐདཔ་སྦེ་ར་ཕོག་ཟེར། ད་ཨ་ནི་ང་བཅས་ར་ཁྱད་ཡོད་ས་ལུ་ཉེན་ཡོད་ཟེར་སླབ་དོ་བཟུམ་སྦེ་ཨིན། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་ཐུགས་རྗེ་ག་དེ་དྲག་དྲག་གནང་། དེ་ལས་ཏེ་མ་ཤེས་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་བྱིན་ཏེ་གི་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་ད་དུས་རབས་ཏེ་15པ་ནང་ལུ་གྲུབ་ཐོབ་ཐང་སྟོང་རྒྱལ་པོ་བྱོན། ང་བཅས་ར་ཏེ་ལྕགས་ནང་ལས་ཏེ་གནས་བདག་གཞི་བདག་འདི་ཚུ་གིས་ཕུལ། ཏེ་ཧེ་མ་གི་ཕམ་ཏེ་བཀའ་དྲིན་ཅན་བསོད་ནམས་ཅན་འདི་ཚུ་གིས་ཏེ་ལྕགས་ཀྱི་འབུལ་བ་ཕུལ། དེ་ལས་ལྕགས་ཐག་འདི་ཚུ་བརྡུང་མ་བཏུབ་བཏུབ་སྦེ་དེ་ལས་གྲུབ་ཐོབ་རིན་པོ་ཆེ་གིས་ཏེ་ད་ང་བཅས་ར་ནཱ་ལས་ཀྱི་ཏེ་ད་གསོལཝ་བཏབ་བཞིན་དུ་སྦེ་ག་ཏེ་གུ་ཏེ་ལུ་ཏེ་ད་ལྕགས་ཟམ་འདི་ཚུ་དེ་སྦེ་རྐྱབ་ནུག་ལགས། ཏེ་ལྕགས་ཟམ་འདི་ཚུ་རྐྱབ་པའི་གི་མཐའ་མ་ལུ་ཏེ་ལོ་ཡུན་རིངམོ་འགྱོ། ད་ཨ་ནི་སྦེ་བདག་འཛིན་འབད་མི་ཟེར་མེད་པའི་སྒང་ལས་ད་ཨ་ནི་ལྕགས་ཟམ་ཆ་མཉམ་ད་ཉམས་ད་ཡོད་ཟེརཝ་མ་གཏོགས་ཅིག་པོ་ཏེ་ད་མང་ཤོས་ཅིག་ང་བཅས་ཀྱིས་མིག་གིས་མཐོང་ནི་མིན་ནུག། གཞན་ཨ་ནི་ཟམ་འདི་ཚུ་ཡོད་པ་ཅིན་ཨ་ནི་ཟམ་འདི་ཚུ་ལུ་ཕར་འགྱོ་རིས་འགྱོ་ཚད་ཅིག་ཏེ་ཆ་མཉམ་ཏེ་ད་ངན་སོང་གི་སྡུག་བསྔལ་མྱོང་མ་དགོ་པས། ཏེ་གྲུབ་ཐོབ་རིན་པོ་ཆེ་ཁོ་ར་གིས་ཐུགས་སྨོན་གནང་བཞགཔ་ཨིན་པས། དེ་ལུ་བསླུ་བ་མེད་པ་ཨིན་ཟེར་ཞུ་ནི། ཨིན་རུང་ཡང་ཏེ་ང་བཅས་ར་མི་གི་བསོད་ནམས་ཀྱིས་མ་ལྕོགས་པར་ཏེ་ཆ་མཉམ་ར་ཉམས་ཡར་སོ་ནུག། ད་ད་རེས་ནངས་པ་ལྷག་འཕྲོ་ཨ་ཙི་ཙི་ཏེ་རུང་མི་དབང་འབྲུག་རྒྱལ་བཞི་པ་དང་ཏེ་མི་དབང་རྒྱལ་ཡུམ་ཏེ་ད་སྐལ་བཟང་ ཏེ་མཆོག་གི་སྐུ་དང་གྲིབ་མ་ཁོང་གི་ཐུགས་བསྐྱེད་རྒྱ་ཆེན་པོ་ལས་བརྟེན་ཏེ་གཞུང་ལུ་བཀའ་གནང་། གཞུང་གིས་སྦེ་ཏེ་ཕར་ནང་ལུ་ད་ག་གིས་མཇལ་རུང་མཇལ་ཚུགས། ཕྱིའི་མི་ཁ་ལས་ཕྱི་ཁ་ལས་ཀྱི་མི་འོང་མི་གིས་བལྟ་ནི་གི་ཨིན་པས་རུང་ང་བཅས་ར་ནང་ཁོངས་ནང་གི་འབད་ས་ཅིག་རུང་ཨ་ནེམ་ཅིག་བཟོ་བཞག་མི་འདི་ད་ཆ་མཉམ་ར་མེདཔ་བཏང་ཚར་ཡི་ཟེར། ཞོར་ཁར་སྦེ་ཞུ་བཞགཔ་ཨིན་ལགས། དེ་གནམ་མེད་ས་མེད་ཁག་ཆེ་དྲགས། ང་བཅས་ར་འབྲུག་རྒྱལ་ཁབ་ཀྱི་ནང་རྟེན་ཨིན། ད་ཕར་རྟ་མཆོག་གི་ལྷ་ཁང་གི་གདོང་ཁ་ལུ་ཕར་བལྟ་བཞགཔ་ད་ལུ་ད་ཨ་ནི་ཟམ་འདི་ལུ་གནོད་པ་བཀལ་བ་ཅིན་ཡར་རྟ་མཆོག་འདི་ཚུ་ལུ་གནོད་ནི་འདྲས་མནོ་དོ་འོང་། དེ་རུང་ཏེ་རྟ་མཆོག་རྐྱངམ་ཅིག་ལུ་མེན། ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་ཆ་མཉམ་ལུ་གནོད་ནི་ཨིན་ཟེར། དེ་བཟུམ་སྦེ་རྟ་མཆོག་གི་ལྷ་ཁང་གི་གདོང་ཁ་ལུ་ཕར་རྐྱབ་བཞགཔ་ད་ལུ་རྟ་མཆོག་ལྷ་ཁང་གི་ཨོམ་འདྲས་མནོ་དོ་འོང་། རྟ་མཆོག་ལྷ་ཁང་གི་ཨོམ་མེན། དེ་རུང་འབྲུག་རྒྱལ་ཁབ་ཀྱི་ཏེ་ད་ནོར་བུ་ཨིན་ཟེར། ཆ་མཉམ་གྱི་ཨོམ་ཨིན། ང་བཅས་ར་མི་སེར་ཆ་མཉམ་གྱི་ཏེ་ནོར་བུ་བཟུམ་ཅིག་ཨིན་ཟེར། ང་བཅས་ར་ཆ་མཉམ་གྱི་ཏེ་ཕྱག་འཚལ་ས་གི་རྟེན་བཟུམ་ཅིག་ཨིན། ཨ་ནི་འབདཝ་ད་ལུ་ཨ་ནི་ཆ་མཉམ་གྱིས་དེ་ལུ་བརྩི་བཀུར་འབད་དེ་གིས་སྦེ་ཝའི་ཟམ་འདི་དེ་སྦེ་མི་བཏུབ་པས་སྨ་རེ་ཟེར། ཏེ་ད་ཨ་ནི་སྦེ་སྦེ་ཏེ་གཞུང་ལུ་ཡང་ཏེ་དེ་ནང་ལུ་ལ་ལུ་ཅིག་གི་དབང་ཆ་ཡོད་མི་ཏེ་དེ་གི་གནས་སྟངས་ཤེས་མི་ཡོདཔ་འོང་། ཏེ་ད་ག་ཏེ་གུ་ཏེ་གི་འབྲེལ་བ་ཡོད་པའི་གི་ཏེ་ལྷན་ཁག་འདི་ཚུ་ནང་ཕར་ཞུ་བ་རེ་ཕུལ། ཏེ་ད་ཨ་ནི་རེ་འབད་མཛད་ཚུགས་པ་ཅིན་ད་ཨ་ནི་ཟམ་འདི་ཏེ་ནཱ་ལས་ཕར་ཨ་ཙི་ཙི་རྒྱུན་ལེགས་ཤོམ་སྦེ་བརྟན་ནི་ཨིན་མས་ལགས། ལྷག་པར་དུ་ང་བཅས་ར་ཏེ་ད་ཕྱི་ཁ་ལས་ཀྱི་མི་གི་མགྱོནམ་ཏེ་ད་རེས་ནངས་པ་འབད་ས་ང་བཅས་ར་ནད་གཞི་ལས་བརྟེན་ཏེ་གིས་སྦེ་དུས་ཅི་ཏེ་མགྱོནམ་མེདཔ་འོང་། ཏེ་ན་ཧིང་གཞེས་ནིང་མགྱོནམ་འདི་ཚུ་ཡོད་པའི་གི་སྐབས་ལུ་ཏེ་ད་གནམ་གྲུ་ཐང་ནང་མར་འོངམ་ཅིག་དང་པ་ར་མགྱོནམ་འདི་ཚུ་བལྟ་ནི་གི་ཨ་མི་ནང་གི་ཟམ་འདི་ཨིན། ད་ཨ་མི་ནང་གི་ཟམ་འདི་དེ་ལས་ཏེ་ཕར་ལས་སྒོ་བསྡམས་ཚུར་ལས་སྒོ་བསྡམས་ལས་ལྕགས་ཐག་ཡོད་རུང་བཏོག་འབག་འབད་དགོ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བློ་ཡང་བཙོངམ་མས། ཝ་ཁྱེད་ནཱ་འབྲུག་པའི་མི་འདི་ཚུ་གིས་ཨ་ནི་སྦེ་འབདཝ་མས་སྨོ། ཏེ་ཟམ་མ་ལེགས་ཤོམ་བཟོ་བྱིན་རླབས་ཅན་འདི་མེདཔ་བཏང་ཚར་ནུག། ཏེ་ཨ་ནཱ་ལས་ལྕགས་ཐག་བཏོག་འབག་ཆི་ནུག་ཟེར། ཨ་ནཱ་ལས་ཨ་ནི་མིན་ནུག་ཟེར། ད་ཨ་ནི་འབད་བ་ཅིན་ང་བཅས་རྒྱལ་ཁབ་ཀྱི་ཞབས་འདྲེན་ཨིན་པས། ད་ཨ་ནི་འབདཝ་ད་དེ་ནང་ལུ་འབྲེལ་བ་ཡོད་མི་འདི་ཚུ་གིས་ད་ང་བཅས་བཟུམ་གྱི་ཏེ་མི་ཉམ་ཆུང་གིས་ཡར་ཞུ་བ་ཕུལ་བ་ཅིན་དང་པ་ཅིག་གིས་རོགས་ཀྱིས་སེལ་མི་བཏུབ། གཉིས་པ་ཅིག་གིས་ག་དེམ་ཅིག་སྦེ་ཞུ་བ་ཕུལ་བ་ཅིན་ལྕགས་ཐག་བྱང་ད་ནུག་ལོ། ཨ་ནི་སྦེ་ཟེར་བ་ཅིན་ད་ཨ་ནི་ལྕགས་ཐག་འདི་ག་གིས་འཐུ་འབག་རུང་འབག། ཨ་ནི་ཞུ་བ་ཕུལ་མི་འདི་དེ་ལས་གནམ་མེད་ས་མེད་སྤུ་ལྟ་རྩི། ད་ཨ་ནི་སྦེ་འབད་འབདཝ་ལས་རོགས་ཞུ་བ་ཕུལ་མི་གིས་དེ་ལས་ཡུདཔ་ཅིག་ལས་ཉམས་ཚེ་ད་ཨ་ནི་སྦེ་འབདཝ་མས་ཟེར། ད་ཨ་ནི་ང་བཅས་ར་འབྲུག་རྒྱལ་ཁབ་ཀྱི་ནོར་བུ་འདི་ཏེ་ང་བཅས་ར་གི་བུ་གཞི་གི་ལག་པར་རྩིས་སྤྲོད་ནི་ཡོདཔ་ཅིག། ཏེ་ད་ཕྱི་ལས་ཀྱི་མི་འོང་ནི་འོང་སྟེ་འབད་ས་ཅིག་རུང་སྟོན་ནི་གི་ནོར་བུ་ཨིན་པས། ང་བཅས་ར་ནཱ་སྡོད་མི་འབད་དེ་འབད་ས་ཅིག་རུང་ཨ་ནི་ཟམ་འདི་གུ་ལས་ཕར་ཏེ་ཚར་གཅིག་ཡར་འགྱོ་རུང་ར་ཏེ་ང་བཅས་ཀྱི་རྒྱུད་ལུ་ཐར་པའི་ས་བོན་བཞག་ནི་གི་ཏེ་དགོས་པ་ཁྱད་པར་ཅན་ཅིག་འདུག་ཟེར། ང་བཅས་ར་འབྲུག་རྒྱལ་ཁབ་ཆ་མཉམ་གྱིས་དེ་ལུ་ཏེ་ཐུགས་རྗེ་གནང་དགོཔ་འདུག་ཟེར་ནཱ་ཞོར་ཁར་སྦེ་ཞུ་བཞགཔ་ཨིན་ལགས། ད་ཨ་ནཱ་ལས་སྦེ་ཏེ་ད་ཡར་ལྕགས་ཟམ་འདི་བཙུགས་ཏེ་ཟམ་གྱི་གཉེརཔ་འདི་ཚུ་བཞག་སྦེ་སྦེ་དེ་ལས་ནཱ་ལས་སྦེ་རིམ་པ་བཞིན་དུ་སྦེ་ད་གྲུབ་ཐོབ་རིན་པོ་ཆེ་ཟེར་མི་འདི་ད་ཏེ་ས་ཆ་གཅིག་ནང་ལུ་དེ་སྦེ་བཞུགས་ནི་མིན་ནུག་པ། ཏེ་གྲུབ་ཐོབ་ཁོ་ར་གིས་གསུངས་དོ་བཟུམ་སྦེ་ཏེ་ད་གླིང་བཞི་བསྐོར་བའི་ཉི་ཟླ་དང་རྒྱལ་ཁབ་བསྐོར་བའི་རྟོགས་ལྡན་གཉིས་འདི་དེ་སྦེ་སྡོད་ནི་མེན་ཟེར། ད་ཨ་ནི་བཟུམ་སྦེ་གསུངས་དོ་བཟུམ་སྦེ་མས། ད་ནཱ་ལས་ཡར་བྱོན། དེ་ལས་སྦེ་དེ་ལས་ཏེ་ཕར་ང་བཅས་ར་ད་རེས་ནངས་པ་འབད་བ་ཅིན་ནེ་པཱལ་གྱི་འོག་ལུ་མས། གློ་ཆུ་མིག་བརྒྱ་རྩ་ཟེར་སླབ་ཨིན། ཨ་ནཱ་ལུ་ཏེ་ད་ས་ལ་མེ་འབར་ལོ། རྡོ་ལ་མེ་འབར་ལོ། ཆུ་ལ་མེ་འབར་ལོ་ཟེར་འདུག་པ། ད་ཨ་ནི་ང་བཅས་ར་གིས་འབད་བ་ཅིན་ཏེ་རྒྱ་གར་གྱི་གྲུབ་ཐོབ་80་འདི་ཚུ་གིས་ནཱ་ལུ་བྱོན། དེ་གི་གནས་ཨིན་མི་གི་ཁར་ལུ་ཏེ་ད་བདེ་མཆོག་གི་དཀྱིལ་འཁོར་སྦེ་བརྩིཝ་ཨིན་པས། ད་རུང་ཚན་རིག་པ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་ས་ལ་མེ་འབར་རྡོ་ལ་མེ་འབར་ཆུ་ལ་མེ་འབར་ཟེར་མི་འདི་ཚུ་ཁོང་ར་ཚན་རིག་གི་ཁ་ཐུག་ལས་བལྟཝ་ད་ལུ་ཨ་ནི་གེ་སི་གི་ཏེ་མར་ལས་ཡར་ཨ་ནི་ལས་བརྟེན་ཏེ་གིས་ཨིན་མས་ཟེར། ཏེ་ད་ཨ་ནི་འདི་ཚུ་གི་བཤད་པ་རྐྱབ་ཐངས་སོ་སོ་སྦེ་འདུག། ཏེ་ཨིན་རུང་ཏེ་ང་བཅས་ནང་པ་གི་ཁ་ཐུག་ལས་འབདཝ་ད་ལུ་ཏེ་ད་འདི་ཚུ་ཏེ་རུང་བྱིན་རླབས་ཅན་གྱི་གནས་སྦེ་དེ་སྦེ་བརྩིཝ་ཨིན་པས། ད་ཨ་ནི་འབདཝ་ད་ལུ་ད་གྲུབ་ཐོབ་རིན་པོ་ཆེ་ཡང་ཨ་ནཱ་ལུ་བྱོན། ད་ཨ་ནཱ་ལུ་བྱོན་འབད་ཞིནམ་ལས་ཏེ་དེ་ནང་ལུ་གནས་འདི་བདེ་མཆོག་གི་ཕོ་བྲང་ཨིན་པས་ཟེར་མས་པ། དེ་ལས་བརྟེན་ཏེ་གིས་ཏེ་བདེ་མཆོག་གི་སྒྲུབ་མཆོད་ཟླཝ་གཅིག་གི་བར་དུ་ལུ་ཏེ་བདེ་མཆོག་གི་སྒྲུབ་མཆོད་འདི་ཚུ་གནང་སྦེ་སྦེ། ད་ཨ་ནི་བདེ་མཆོག་གི་སྒྲུབ་མཆོད་གནང་མི་གི་སྐབས་འདི་ལུ་ཏེ་མཁའ་འགྲོ་སྡེ་ལྔ་ཏེ་མང་པོ་གིས་བསྐོར་ཏེ་གིས་སྦེ་ཏེ་དངོས་སུ་སྒྲུབ་ཆེན་གྱི་དེ་ནང་ལུ་བྱོན། ད་ཨ་ནི་བྱོན་ཞིནམ་ད་ཨ་ནི་གི་སྐབས་ལུ་ཏེ་མཁའ་འགྲོ་སྡེ་ལྔ་འདི་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ད་ཁྱོད་ད་ལྟོ་ཡུད་ཐེངས་ཅིག་ཨོ་རྒྱན་གྱི་ཡུལ་ལུ་བྱོན་གེ་ཟེར་ཕར་ཨོ་རྒྱན་གུ་རུ་རིན་པོ་ཆེ་བཞུགས་ས་ལུ། ཏེ་ད་རིག་འཛིན་ཆེན་པོ་པདྨ་འབྱུང་གནས་དང་དངོས་སུ་མཇལ་ཚུགསཔ་ཅིག་ཏེ་ང་བཅས་མཁའ་འགྲོ་མ་འདི་ཚུ་གིས་འབད་འོང་། ནཱ་ལས་ཕར་ཡང་ང་བཅས་ར་གིས་ཞུ་བསྐྱལ་འོང་། ལམ་གེགས་ཀྱི་བར་ཆད་ཡང་ང་བཅས་ར་གིས་སེལ་འོང་ཟེར། ད་ཨ་ནི་མཁའ་འགྲོ་སྡེ་ལྔ་གིས་ཏེ་གྲུབ་ཐོབ་རིན་པོ་ཆེ་གློ་ཆུ་མིག་བརྒྱ་རྩ་ལུ་བཞུགས་བཞུགསཔ་ཨ་ནི་སྦེ་འོང་མས། མཐུན་རྐྱེན་འདི་ཚུ་ང་བཅས་ར་གིས་སྒྲུབ་ནི་ཨིན་ཟེར། ཏེ་འབད་ཞིནམ་ལས་དེ་ལས་གྲུབ་ཐོབ་རིན་པོ་ཆེ་གིས་ད་འབདན་ཏེ་ཏིག་ཏིག་མས་ཚར་གཅིག། ད་རེས་འབད་བ་ཅིན་ཏེ་ང་ར་གི་ལཱ་ཁག་སྦེ་ཏེ་དེ་སྦེ་འགྱོ་མ་དགོ་པར་རུང་མཁའ་འགྲོ་སྡེ་ལྔ་འདི་ཚུ་གི་གྲོགས་རམ་ལས་བརྟེན་ཏེ་གིས་ཁོང་གི་རྫུ་འཕྲུལ་ལུ་བརྟེན་ཏེ་གིས་ཏེ་ཟངས་མདོག་དཔལ་གྱི་རི་བོ་ལུ་འགྱོ་ཚུགས་ནི་མས་མནོ། ད་ཨ་ནི་གྲུབ་ཐོབ་རིན་པོ་ཆེ་གིས་ང་བཅས་ར་ཟངས་མདོག་དཔལ་རི་ལུ་ཡང་མ་འདྲཝ་མ་འདྲཝ་འདུག་པ། ཏེ་ཟངས་མདོག་དཔལ་རི་ལུ་ཡང་བླམ་རེ་རེ་གི་ཉམས་སྣང་ལུ་རུང་ཁོང་ར་ཚར་རེ་བྱོན་འབདཝ་ད་ལུ་མཇལ་མཇལཝ་གི་འབདཝ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་རྐྱངམ་ཅིག་ར་ གཏེར་སྟོན་པདྨ་གླིང་པའི་གི་ལུགས་ཀྱི་ཟངས་མདོག་དཔལ་རི། དེ་བཟུམ་སྦེ་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོའི་ལུགས་ཀྱི་དེ་བཟུམ་སྦེ་ད་བླམ་མ་འདྲཝ་མ་འདྲཝ་གཏེར་སྟོན་མ་འདྲཝ་མ་འདྲཝ་གི་ལུགས་ཀྱི་ཟངས་མདོག་དཔལ་རི་མ་འདྲཝ་ལེ་ཤ་ཡོད་མི་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོང་ར་རང་རང་སོ་སོ་གི་ལ་ལུ་ཅིག་ཉམས་སྣང་ནང་སྦེ་ཨ་ནི་སྦེ་མཇལ། ཟངས་མདོག་དཔལ་རི་གི་ཞིང་གི་བཀོད་པ་མཇལཝ་ད་ལུ་ཨ་ནི་ཏག་ཏག་སྦེ་མར་བྲིས་བཞག། ད་ད་ལྟོ་ཨ་ནི་གཏེར་སྟོན་པདྨ་གླིང་པ་དང་གྲུབ་ཐོབ་ཐང་སྟོང་རྒྱལ་པོ་བཟུམ་ཅིག་འབད་བ་ཅིན་ཁོང་ར་ར་དངོས་སུ་ཟངས་མདོག་དཔལ་གྱི་རི་ལུ་བྱོན་ནུག་པ་ཏེ། ཨ་ནི་བྱོནམ་ད་ལུ་ཁོང་ར་གིས་ཕར་ག་གཟིགས་མི་འདི་ཏེ་ལོག་ནཱ་ལྷོདཔ་ད་ཏེ་ཨ་ནི་སྦེ་བྲིས་ཏེ་ཏེ་ད་ལྡེབས་རིས་སྦེ་བྲིས་ཏེ་ཨ་ནི་སྦེ་འོང་མི་གསུངམ་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་ད་ཞལ་ལྷོ་ནུབ་ཀྱི་ཁ་ཐུག་ལུ་གཟིགས་སྦེ་སྦེ་དེ་ལས་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཏོག་ལུ་འགྱོ་དགོ་པས་མནོ་དགོངས་པ་བཞེསཔ་ཅིག་ར་དེ་ལས་སློབ་དཔོན་ཆེན་པོ་པདྨ་འབྱུང་གནས་ལུ་གསོལཝ་བཏབ། ཡ་ད་ང་ཁྱོད་ཀྱི་ཞབས་ཏོག་ལུ་མཇལ་བར་འོང་དགོ་པས་ཟེརཝ་ཅིག། ད་སློབ་དཔོན་རིན་པོ་ཆེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་དེ་ལས་གྲུབ་ཐོབ་རིན་པོ་ཆེ་ཉམས་འོང་བའི་ཤུལ་ལས་དེ་ལས་ནཱ་ལས་ཕར་ཏེ་ད་མཁའ་འགྲོ་སྡེ་ལྔ་གི་བྱིན་རླབས་ཨིནམ་འོང་སྟེ་ཏེ་རྒྱ་དཀར་ནག་འདི་ཚུ་ཆ་མཉམ་ར་རྒྱས། དེ་ལས་ཏེ་རྫུ་འཕྲུལ་གྱིས་སྦེ་ཐོགས་པ་མེད་པ་སྦེ་ཏེ་ད་ཨོ་རྒྱན་གྱི་ཡུལ་ལུ་ཉེ་གི་ས་ཏེ་ཕར་ཨོ་རྒྱན་གྱི་ཡུལ་མ་ལྷོད་པའི་གི་ཨ་ནཱ་ལུ་ཏེ་ད་འཛམ་བུ་ཟངས་རི་འགྲམ་ཟེར་མི་ནང་ལུ་ལྷོད་ཅི་ཟེར་མས། ད་ཨ་ནི་དེ་ཚེ་ཕྱི་རུ་ནུབ་ཅིག་ད་ཨ་ནཱ་ལུ་བཞུགས། ད་ཨ་ནཱ་ལུ་བཞུགས་བཞུགས་པ་ར་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་གི་རྒྱུད་ལུ་དགའ་བ་བདེ་བ་ཉམས་ཀྱི་རྟོགས་པ་ཏེ་དཔག་ཏུ་མེད་པ་ཅིག་བྱུང་། ད་ཨ་ནཱ་ལུ་ཏེ་དེའི་ནངས་པ་ཏེ་ད་ཡ་ཏེ་ང་ད་རེས་ནངས་པ་འབད་བ་ཅིན་སི་རི་ལང་ཀ་ཟེར་སླབ་ཨིན་པས་སྨོ། ད་ཨ་ནི་སིངྒ་ལ་ཡི་གི་གླིང་ནང་ལུ་བྱོན་བྱོནམ་མས། ད་ཨ་ནཱ་ལུ་བྱོན་འབདཝ་ད་ལུ་ཏེ་གྲུབ་ཐོབ་ཆེན་པོ་གི་གདོང་ཁ་ལུ་ཏེ་ནི་ནང་གི་སྲིནམོ་སྟོང་ཕྲག་གཅིག་དེ་ཅིག་ཆ་མཉམ་དེ་ནང་ལུ་སྤུངས། ཏེ་སྲིནམོ་འདི་ཚུ་ཏེ་རྩ་བའི་གནམ་མེད་ས་མེད་ཀྱི་འདོད་ཆགས་ཀྱིས་མྱོས་ཏེ་གི་འདུག་ཟེར་མས། འདོད་ཆགས་ཀྱིས་མྱོས་པའི་གི་རྣམ་པ་བསྟན་འབདཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་སྐུ་ལུས་སྟོང་པའི་སྤྲུལ། ཏེ་སྲིནམོ་ཏེ་ད་ཨ་ནཱ་སྡོད་མི་གི་སྲིན་པོ་འདི་ཚུ་ལུ་ཏེ་ད་འདོད་ཆགས་རྣམ་རྟོག་སོ་སོར་རྟོག་པའི་ཡེ་ཤེས་ཀྱི་ངང་ལས་སྦེ་ཏེ་སྲིན་མོ་སྟོང་ལུ་སྦྱོར་བ་མཛད། སྲིན་མོ་སྟོང་གི་འདོད་པ་འདི་ཚུ་ཡང་ཆ་མཉམ་ཚིམ་སྦེ་སྦེ་ཏེ་མཛད་པའི་གི་ལོ་རྒྱུས་མས། དེ་ཚུ་ཡང་སྦྱིན་པ་ཨིན་མས་པ་ཏེ་སྨོ་ལགས། ང་བཅས་ར་ཏེ་ད་ག་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་མི་འདི་ཨིན་མས། ཏེ་འདོད་པའི་མི་ལ་འདོད་པ་སྦྱིན་པ་ལ། ཏེ་ད་སྡིག་པ་དགེ་བ་མི་སྦྱང་སྡིག་པ་ག་ལ་འོང་ཟེར་ཨིན་མས་ལགས། ད་དེ་ལས་ཏེ་ཨ་ནཱ་ལས་སྦེ་ཏེ་སིངྒ་ལ་སྦེ་དང་ཕུ་སིངྒ་ལ་ཟེར་སླབ་མས་སྨོ། ད་ཨ་ནཱ་ལས་སྦེ་ཏེ་བྱོནམ་ད་ལུ་ཏེ་ད་ཨམ་སྲུ་དེ་ལས་ཏེ་ག་ཅི་ལོ་གཟུགས་ཁ་ལུ་རྒྱན་གནམ་མེད་ས་མེད་རྒྱན་ཆ་གིས་བརྒྱན། དེ་ལས་གདོང་ཞལ་གཡས་དཀརཔོ་གཡོན་དམརཔོ་སྦེ་ཨ་ནི་ཞལ་ཕྱེད་ཀ་ཨ་ནི་སྦེ་འདུག་ཟེར་མས། ཞལ་ཕྱེད་ཀ་དཀརཔོ་ཕྱེད་ཀ་དམརཔོ་སྦེ་རུས་པའི་རྒྱན་ཆ་གནམ་མེད་ས་མེད་བཞེས་ཏེ་གི་སྦེ་ཏེ་སྐུ་གཟུགས་གུ་ལུ་མར་ཏེ་ང་བཅས་ར་མི་མགོ་གི་དོ་ཤལ་ཟེར་བ་ཅིན་མི་གི་མགུ་ཏོ་གི་ཨ་ནི་སྦེ་ཏེ་ཨ་ནི་སྦེ་བཏགས་ནི་ཡོདཔ་སྨོ། ཏེ་ཨ་ནི་འདི་ཚུ་དང་དེ་ལས་ཏེ་ལྡན་པ་ཅིག་ཏེ་སྤྱན་གསུམ་འདུག་ཟེར་མས་ཨ་ནི། དེ་ལས་ཏེ་ཕྱག་ལུ་དེ་ལས་མི་གི་རྐང་གདུབ་དང་དེ་ལས་ཐོད་པའི་གི་རྔ་ཆུང་བསྣམས། དེ་ལས་སྐུ་གཟུགས་ལུ་ད་མར་སྨད་ལས་ཕར་སྟག་གཟིག་གི་པགས་པའི་གི་རྒྱལ་མཚན། ཏེ་མི་ལྤགས་ཀྱི་གཡང་གཞི་ཟེར་བ་ཅིན་ང་བཅས་ར་མི་གི་པགས་ཀོ། ད་ཨ་ནི་འདི་ཚུ་དེ་ལས་འབད་འབད་འབད་དེ་ལས་འབད་དེ་ལས་ཏེ་ག་ཅི་ལོ་སྒྲ་དྲིལ་དང་རྔ་ཡབ་ཨིན་མས། ད་ཨ་ནི་འདི་ཚུ་ཕྱག་མཚན་འདྲཝ་མ་འདྲཝ་ཐོགས་ཏེ་གི་སྦེ་ད་ཨ་ནི་གིས་མཛེས་མི་ཏེ་མཁའ་འགྲོམ་ཁོང་བཞི་མས་པ། ལ་ལུ་གི་ཕྱག་ལུ་རྐང་གདུབ། ལ་ལུ་གི་ཕྱག་ལུ་ཐོད་པའི་རྔ་ཆུང་། ལ་ལུ་གི་ཕྱག་ལུ་སྒྲ་དྲིལ་སྒྲ་རུ། ལ་ལུ་གི་ཕྱག་ལུ་ཏེ་རྔ་ཡབ་སྦེ་ཁོང་བཞི། ཏེ་མཁའ་འགྲོ་བཞི་འོང་ཡི་ཟེར་མས། ཏེ་མཁའ་འགྲོ་བཞི་འོང་ད་དེ་ཏེ་ཆ་མཉམ་ར་ཏེ་ཕར་མཇལཝ་ད་ལུ་དྲག་མོ་གི་ཆ་ལུགས་སྦེ་ཏེ་ཁྲོ་མོ་གི་ཆ་ལུགས་སྦེ་འདུག་ཟེར་མས། ད་ཨ་ནི་དང་གཅིག་ཁར་ལྷན་ཅིག་ཏུ་དེ་ལས་ཏེ་ནཱ་ལས་ཡར་ང་བཅས་ར་ཏེ་ཨོ་རྒྱན་གྱི་རི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་བཞུགས་ས་འདི་ཏེ་ཟངས་མདོག་དཔལ་གྱི་རི་ཟེར་ད་རེས་ནངས་པ་སི་རི་ལང་ཀ་ལུ་མཇལ་བར་འགྱོ་དོ་རི་བོ་མ་ལ་ཡ་ཟེར་སླབ་མས་པ་ཏེ་སྨོ། ད་ཨ་ནི་ལ་ལུ་ཅིག་གིས་འབད་བ་ཅིན་ཟངས་མདོག་དཔལ་གྱི་རི་འདི་ཨ་ནི་ཨིན་ཟེར་རྩིས་མི་ཅིག་འདུག། ད་ཨ་ནི་རི་འདི་བཟོ་ལྟ་འདི་ཏེ་ང་བཅས་ར་མི་གི་དོན་ཧིང་བཟུམ་སྦེ་ཡོདཔ་ཨིན་ཟེར། ཟངས་མདོག་དཔལ་གྱི་རི་བོ་ཙིཏྟ་དབྱིབས། རྩ་བ་ཀླུ་ཡི་རྒྱལ་པོའི་གནས་སུ་ཚུགས། རྩེ་མོ་ཚངས་པའི་འཇིག་རྟེན་གནས་པ་འདྲ། ཟེར་ད་ཨ་ནི་སྦེ་ཡོདཔ་ཨིན་ཟེར་མས་པ་སྨོ། ད་ཨ་ནི་གི་དབྱིབས་ཅན་འདི་ལུ་ཏེ་ད་ཨ་ནི་ཏེ་ད་ཟངས་མདོག་དཔལ་གྱི་རི་འདི་ཏེ་ཟངས་མདོག་དཔལ་གྱི་རི་ཟེར་སླབ་མི་འདི་ཏེ་རི་འདི་དམརཔོ་སྦེ་ཁ་དོག་ཟངས་བཟུམ་སྦེ་ཡོད་དོ་མས། ཏེ་ད་བཟོ་ལྟ་དབྱིབས་འདི་འབད་བ་ཅིན་ང་བཅས་ར་མི་གི་དོན་ཧིང་བཟུམ་སྦེ་ད་ཨ་ནི་སྦེ་ཡོདཔ་ད་ལུ་ད་ཨ་ནི་གི་རི་འདི་གི་རྩེ་མོ་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་བྲང་འདུག་ཟེར་མས། ཕོ་བྲང་འདི་གཞལ་ཡས་ཁང་གནམ་མེད་ས་མེད་སྦོམ་སྦེ་ཏེ་ཤར་ཁ་ཐུག་ལུ་འབད་བ་ཅིན་དུང་དཀར་ལས་གྲུབ་པ། ལྷོ་ཁ་ཐུག་ལུ་འབད་བ་ཅིན་བཻ་ཌཱུརྱ། ཏེ་ང་བཅས་ར་ཕར་བཙན་དུས་ལེའུ་བདུན་ནང་ལུ་འབད་བ་ཅིན་ཏེ་ཤར་ཕྱོགས་ཤེལ་ལ་ལྷོ་ཕྱོགས་བཻ་ཌཱུརྱ། ནུབ་ཕྱོགས་རཱ་ག་བྱང་ཕྱོགས་ཨིནྡྲ་དྷུ། ཕྱི་ནང་མེད་པ་གསེར་གཞལ་ཡས་ཁང་ཟེར་ཡོདཔ་སྨོ། ཏེ་ནང་ལུ་འབད་བ་ཅིན་ཏེ་ཤར་ཕྱོགས་དུང་ལྟར་དཀར་བ་ཟེརཝ་ད་ལུ་མ་པ་ཤེལ་ར་འོང་ནི་མས་ཏེ། དུང་བཟུམ་སྦེ་དཀར་བ། ལྷོ་ཕྱོགས་བཻ་ཌཱུརྱ་ལྟར་དུ་སྦེ་དྭངས་པ། ནུབ་ཕྱོགས་པདྨ་རཱ་ག་ལྟ་བུ་སྦེ་དམར་བ། དེ་ལས་བྱང་ཕྱོགས་ཨིནྡྲ་ནཱི་ལ་གི་མདོག་ལྟར་དུ་སྦེ་སྔོ་བ་སྦེ་འདུག་ཟེར་མས་པ། ད་ཨ་ནི་ཕྱི་ནང་ཤིན་ཏུ་གསལ་བ་ཟེར་ད་དེ་ ཕོ་བྲང་འདི་ཏེ་ད་ཕྱི་ནང་མེད་པ་སའི་གཞལ་ཡས་ཁང་ཟེར། ཕྱི་ཁ་ལས་བལྟ་བ་ཅིན་ནང་ཁོག་ནང་མཐོང་། ནང་ཁོག་ནང་ལས་བལྟ་བ་ཅིན་ཕྱི་མཐོང་སྦེ། ད་ཨ་ནི་གི་ཡོད་པའི་གི་ནང་ལུ་ཏེ་གཞལ་ཡས་ཁང་དེ་གི་ད་ཕྱོགས་བཞི་མཚམས་བརྒྱད་སྟེང་འོག་ཐམས་ཅད་ཆ་མཉམ་ཏེ་ད་རིན་པོ་ཆེ་ལས་གྲུབ་སྟེ་གི་ད་ཏེ་ང་བཅས་ཀྱི་ད་ས་རྡོ་ཕལ་པ་ཟེར་མི་འདི་ག་ནི་མེད་པར་གསེར་དངུལ་གཡུ་བྱུ་རུ་མུ་ཏིག་བཻ་ཌཱུརྱ་ད་རྡོ་རྗེ་ཕ་ལམ་སྨོ། དེ་ལས་ཨ་ནི་བཟུམ་སྦེ་པདྨ་རཱ་ག་ཨ་ནི་འདི་ཚུ་ལས་གྲུབ་པ་ཨིན་མས་ཟེར་མས་པ། ད་ཨ་ནི་འདི་ད་ལས་གློ་འབུར་གྱི་སྒོ་བཞི་ཟེར་ཕྱོགས་བཞི་ལུ་སྒོ་བཞི་ཡོདཔ་སྨོ། ཏེ་སྒོ་བཞིའི་གུ་ལུ་ཏེ་རྟ་བབས་ཟེར་ཨ་ནི་སྦེ་ཕྱོགས་ཀྱི་པ་ཏི་བཟུམ་སྦེ་བརྩིགས། དེའི་གུ་ལུ་རི་དྭགས་ཆོས་འཁོར་རི་དྭགས་འདུག་ཟེརཝ་ད་ལུ་ད་ཨ་ནི་སྒོ་ཡི་གུ་ད་ལས་ཕར་ད་རེས་ནངས་པ་མར་ང་བཅས་ར་ཐིམ་ཕུག་མཆོད་རྟེན་གསརཔ་མཇལ་བ་ཅིན་ཤེས་པ། ཐིམ་ཕུག་མཆོད་རྟེན་གསརཔ་གི་ཏེ་སྒོ་བཞི་འདི་གིས་ག་དེ་སྦེ་འདུག་ཨ་ནི་བཟུམ་སྦེ་སླབ་མས། ཨ་ནི་བཟུམ་སྦེ་དེ་ལས་རིན་པོ་ཆེ་སྣ་ཚོགས་ཀྱིས་བརྒྱན་པ། དེ་ལས་ཕྲིན་ལས་བཞིའི་ཁ་དོག་སོ་སོ་གསལ་བ་སྦེ་འདུག་ཟེར། ཕྲིན་ལས་བཞི་ཏེ་ད་ཤར་ལས་འབད་བ་ཅིན་ཞི་བ། ལྷོ་ལས་འབད་བ་ཅིན་རྒྱས་པ། ནུབ་ལས་འབད་བ་ཅིན་དབང་། བྱང་ལས་འབད་བ་ཅིན་དྲག་པོ། ཏེ་ཨ་ནི་གི་གཞལ་ཡས་ཁང་ཨ་ནི་བཟུམ་མའི་གི་ཡ་མཚན་ཆེ་ཏོག་ཏོ་དེ་གི་ནང་ན་ལུ་ཏེ་ད་འུ་ར་དཔག་བསམ་གྱི་ཤིང་བདུད་རྩི་གི་ཆུ་མིག་མེ་ཏོག་པདྨའི་གི་ཏེ་ད་འོད། མེ་ཏོག་པདྨའི་གི་འོད་འདི་ཚུ་གིས་ཏེ་ད་ཕོ་བྲང་གི་ནང་ན་ལུ་ཏེ་སྐྱ་ཏིང་ཏི་སྦེ་ང་བཅས་ར་མེ་ཏོག་ཏོ་བཟུམ་སྦེ་ཏེ་ད་ཨ་ནི་སྦེ་མཐོང་སྟེ་གི་ཨིན་མས་ཟེར་མས། མེ་ཏོག་པདྨའི་འོད་ཀྱིས་བར་སྣང་གསལ་བ། དེ་ལས་ཏེ་འཇའ་ཚོན་སྣ་ལྔ་གིས་ཏེ་ཕྱི་ལས་ཨ་ནི་སྦེ་མཇལཝ་ད་ལུ་ཏེ་ཕོ་བྲང་འདི་ལུ་གཞལ་ཡས་ཁང་འདི་ལུ་ཏེ་ང་བཅས་ར་འཇའ་ཁ་དོག་སྣ་ལྔ་གིས་བསྐོར། ཏེ་ད་ཨ་ནི་གི་ཏེ་ད་གཞལ་ཡས་ཁང་ཨ་ནི་གི་གདོང་ཁ་ལུ་ཏེ་ཡ་མཚན་ཆེ་བའི་གི་མེ་ཏོག་པདྨའི་གི་སྡོང་པོ། ཏེ་ཨ་ནི་གི་ད་གཞལ་ཡས་ཁང་དེ་གི་དབུས་ན་མེན་ལགས། གདོང་ཁ་མེན་མས། ད་ཨ་ནི་སྦེ་ཕྱི་ལས་ཀྱི་གཞལ་ཡས་ཁང་གི་བཀོད་པ་ཨ་ནི་སྦེ་ཡོད་པའི་ད་ཨ་ནི་གི་སྦུག་ལུ་ར་ཏེ་ཕོ་བྲང་འདི་གི་སྦུག་ཕྲང་འདི་གི་སྦེ་དེ་ལས་ཏེ་མེ་ཏོག་པདྨའི་གི་སྡོང་པོ། ད་ཨ་ནི་གི་སྟེང་ན་ལུ་དེ་ལས་ད་ང་བཅས་ར་དར་ཟབ་སྣ་ཚོགས་ཀྱི་གདན། ཨ་ནི་གི་སྟེང་ན་ལུ་ད་ག་བཞུགས་ཟེར་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས། སྐུ་རི་གི་ལྷུན་པོ་ལྟ་བུ་སྦེ་བརྗིད་པ། སྐུ་ལས་འོད་ཟེར་དཔག་ཏུ་མེད་པ་འཕྲོ་བའི་སྒང་ལས་ཏེ་སྐུ་ཡི་གི་འོད་འདི་གིས་སྦེ་ཏེ་ང་བཅས་ར་ཉི་ཟླ་གི་འོད་ཟེར་གྱིས་གནོན་པ་ཅིག་ཏེ་དེ་སྦེ་བཞུགས་ནུག་ཟེར། འཁོར་དུ་ལུ་དཔའ་བོ་དཔའ་མོ་མཁའ་འགྲོ་ཆོས་སྐྱོང་སྲུང་མའི་གི་འཁོར་གྱིས་བསྐོར་ཏེ་གི་སྦེ་འདུག་ཟེར་མས། ད་ཨ་ནི་གི་མདུན་ན་ལུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ལས་མར་ཨ་ནི་སྦེ་བཞུགས་པའི་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་མདུན་ལས་ཕར་དེ་ལས་ཏེ་མཆོད་པའི་ལྷ་མོ་16། མཆོད་པའི་ལྷ་མོ་16གིས་ཏེ་མཆོད་པའི་གི་ཡོ་བྱད་དཔག་ཏུ་མེད་པ་ཐོགས་ཏེ་གི་སྦེ་ཏེ་ཀུན་ཏུ་བཟང་པོའི་རྣམ་འཕྲུལ་ལྟར་དུ་སྦེ་ཏེ་ཨ་ནི་སྦེ་འབུལ་ཏེ་གི་སྦེ་འདུག་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་མདུན་ལུ་ཏེ་གྲུབ་ཐོབ་རིན་པོ་ཆེ་ཨ་ནཱ་བཅར། གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ཡིད་ཀྱིས་སྤྲུལ་པའི་གི་ད་མཆོད་པ་དཔག་ཏུ་མེད་པ་ཕུལ། ལྟ་སྟངས་ཀྱིས་འབད་ལས་ཤེས་འབད་ཤེས་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་བྱིན་རླབས་ཐམས་ཅད་ཆ་མཉམ་ར་གྲུབ་ཐོབ་རིན་པོ་ཆེ་གི་ལྟ་སྟངས་ཀྱིས་སྦེ་ཚུར་བསྡུཝ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱིས་གྲུབ་ཐོབ་རིན་པོ་ཆེ་ལུ་གསུངས་གསུངསམ་ཨིན་པས། བཀའ་སྩལ་པ། རྒྱལ་བ་ཡང་སྤྲུལ་ལྕགས་ཟམ་པ་ལྕགས་ཟམ་རྒྱལ་པོ། དེ་ལས་གཟུགས་སྐུ་མཁའ་ལྟར་དག་པ་ཆོས་ཀྱི་སྐུ་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་གྲུབ་ཐོབ་ལུ་བསྟོད་པ་གསུངསམ་ཨིན་པས། ད་རྒྱལ་བ་ཐམས་ཅད་ཀྱི་ཏེ་ཡང་སྤྲུལ་ཏེ་ལྕགས་ཟམ་རྒྱལ་པོ་ཁྱོད། ཏེ་གཟུགས་སྐུ་མཁའ་ལྟར་དག་པ་དེ་ཆོས་ཀྱི་སྐུ་ཨིན། དེ་ལས་དྲུག་སྟོང་རོ་གཅིག་བརྗོད་བྲལ་འདི་ད་རྡོ་རྗེ་གི་གསུང་ཨིན། འཛིན་སྟངས་དང་བྲལ་བ་འདི་ཏེ་གདོད་ནས་འདུས་མ་བྱས་པ་ཏེ་དོན་དམ་ཆོས་ཀྱི་སྐུ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཁྱོད་ད་དེ་དོན་མ་ལུས་པ་ང་བཅས་ར་སྐུ་གསུམ་གྱི་ཏེ་དགོངས་པ་ཆ་མཉམ་ཆོས་ཀྱི་ཁོང་དུ་ཆུད་པ་ཨིན་ཟེར། སྙིགས་མ་ལྔ་བདོ་གི་སེམས་ཅན་གྱི་དོན་ལུ་ད་ཁྱོད་ཀྱིས་འབད་དགོཔ་ཁག་ཆེ་དྲགས་ཅིག་ག་ཅི་ཡོད་ཟེར་བ་ཅིན་ཧོར་དང་བོད་ཀྱི་སོ་ནི་ས་མཚམས་ལུ། ཏེ་ཧོར་དང་བོད་དེ་ཧོར་ཟེར་མི་འདི་ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་ཤིན་ཅང་ཟེར་ད་རེས་ནངས་པ་ཡར་རྒྱ་ནག་གི་ཨ་ནི་ཤིན་ཅང་ཟེར་མི་འདི་ཨིན་ཟེར་སླབ་མས་སྨོ། ད་ཨ་ནི་ཧོར་དང་བོད་ཀྱི་ས་མཚམས་ནང་ལུ་དེ་ལས་ཏེ་ས་ཡི་གི་མེ་བཙའ་ཏེ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་གིས་བཞེངས་བཞེངས་མི་མཆོད་རྟེན་ཡོདཔ་མས་མས། ད་ཨ་ནི་ཉམས་དོ་ཟེར། ཨ་ནི་ཞིག་གསོ་འབད་དགོ་ཟེར། ད་ཨ་ནི་ཞིག་གསོ་འབད། ད་ཨ་ནི་ཞིག་གསོ་འབད་ཚུགས་པ་ཅིན་ཏེ་ང་བཅས་ར་བོད་ལུ་ཏེ་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས་ཚུགས་ཟེར། ད་ཨ་ནི་འབད་ནི་གི་དུས་ཚོད་དེ་ཏེ་ད་ཆུ་ཕོ་འབྲུག་ལོ་གི་ཏེ་ད་ཟླཝ་དང་པའི་གི་ཡར་ངོ་གི་ཚེས་10གི་ནང་འཁོད་ནང་ལུ་ད་ཨ་ནི་ས་ཡི་མེ་བཙའ་ཨོ་རྒྱན་གུ་རུ་རིན་པོ་ཆེ་གིས་བཞེངས་བཞག་མི་ད་ཧོར་དང་བོད་ཀྱི་ས་མཚམས་ནང་ཨིན་མས། ཨ་ནི་ཨིན་ཅི་མིན་ཅི་ཉམས་གསོ་ཞུ་དགོ། གྲུབ་པའི་འབད་དགོ་ཟེར། ཨ་ནི་ལས་ཕར་ཕྱིས་སོང་པ་ཅིན་ཏེ་ང་བཅས་ར་ཆུ་ཤོར་སོང་མི་ར་དང་འདྲ་ཟེར་མར་ཆུ་རུད་ཐོན་དགོཔ་ཐོན་སོངམ་ད་ཆུ་བྱ་བརྩིགས་ཏེ་གི་ཁུངས་མེད་པ་ཏེ་སྨོ། ཨ་ནི་ལས་སྐྱོ་ཐལ་ཡི་ཟེར། དེ་ལས་ཧེ་མ་ལས་འབད་བ་ཅིན་ད་རུང་ཏེ་ང་བཅས་ར་རི་དྭགས་མེད་པའི་ས་ཁར་ལུ་ཧིང་བསྐྱལ་བ་ཅིན་རི་དྭགས་མི་ཚུད་པ་སྨོ། ཨ་ནི་ལས་སྐྱོ་ར་ཐལ། ཨ་ནི་དུས་ཚོད་འདི་ཆུ་ཕོ་འབྲུག་ལོ་གི་དབྱར་ཟླ་དང་པའི་གི་ནང་ལུ་ཚུདཔ་སྦེ། གནམ་མེད་ས་མེད་དེ་གི་ཧེ་མ་ཧེ་མ་ལས་མེན། དེ་ལས་ཕར་ཕྱིས་ཏེ་མེན། མ་ནེམ་ཅིག་ནང་ལུ་དགོ་ཟེར་འབད་དགོ་ཟེར། ད་དུས་ཚོད་གསུངམ་ཨིན་པས། རིགས་ལྡན་སྐྱེས་བུ་ཕན་སེམས་ཅན། ད་ཁྱོད་ནཱ་ལུ་ཟངས་མདོག་དཔལ་རི་ལུ་མ་སྡོད་པར་ཞིནམ་ལས་སླར་ཡང་བོད་ཡུལ་དུ་ལོག་སྟེ་གི་སྦེ་ཏེ་ད་སྙིགས་མ་ལྔ་ཡི་གི་འགྲོ་བ་ཏེ་འདི་ཚུ་གང་ལ་གང་འདུལ་གྱི་སྒོ་ནས་ཁྱོད་ཀྱིས་ ཏེ་ད་ཚིམ་པར་མཛོད་ཅིག་ཟེར། ཧོར་དམག་བཟློག་པའི་གི་ལུང་བསྟན་འདི་ད་ཁྱོད་ལུ་ཡོད་ཟེར། ཁྱོད་ཀྱིས་ཨ་ནི་ཨིན་ཅི་མིན་ཅི་ཏེ་ཧེ་མ་ང་གིས་བཞེངས་བཞག་མི་གི་མཆོད་རྟེན་འདི་ཏེ་ད་ཧོར་དང་བོད་ཀྱི་ས་མཚམས་ལུ་ཨ་ནི་ས་ཡི་གི་མེ་བཙའ་ཧོར་གྱི་ཏེ་དམག་དང་དེ་ཚུ་མར་བོད་ལུ་མ་འཛུལ། བོད་ཞི་བདེ་གི་ངང་ལུ་གནས། བོད་ལུ་སངས་རྒྱས་ཀྱི་བསྟན་པ་ཡུན་རིང་སྦེ་གནས་ནི་གི་ཏེ་དེ་ང་གིས་བཞག་ཡི། ད་ཨ་ནི་ཁྱོད་མ་གཏོགས་ཁྱོད་གཞན་གྱིས་ཉམས་གསོ་འབད་མི་ཚུགས་ཟེར་སྨོ་ཤིག། ད་ཨ་ནི་ཨིན་ཅི་མིན་ཅི་འབད་དགོ་ཟེར་ལུང་བསྟན་གནང་གནངམ་མས། ལུང་བསྟན་གནང་སྦེ་སྦེ་ཏེ་ཨོ་རྒྱན་རིན་པོ་ཆེ་གིས་བཀའ་སྩལ་མས། ད་བོད་ཀྱི་སྐྱེས་བུ་ལྕགས་ཟམ་པ་ཁྱོད་རྫུ་འཕྲུལ་གྱི་སྟོབས་ཀྱིས་སྦེ་ཏེ་ཁྱོད་ར་ནཱ་ལུ་ཏེ་ང་འབད་ས་ང་ཕྱད་པར་འོང་སྟེ་འབད་ས་ཅི་རུང་ཁྱོད་རའི་གི་ཏེ་ཆོས་སྐལ་ཏེ་ད་གཏེར་ལྔ་བོད་ལུ་ཡོད་ཟེར། ད་གཏེར་ལྔ་འདི་ལུ་ཏེ་བླ་མ་ཞི་ཁྲོ་གཉིས། ཐུགས་རྗེ་ཆེན་པོ་ཞི་ཁྲོ་གཉིས། ད་འདི་ནང་ད་ཁོ་གི་ཆོས་སྐལ་ལྔ་ཨིན་ན་ཅིག་ཡོད་པ། ད་ཨ་ནི་འོང་ནི་མས། ད་ཨ་ནི་བོད་ལུ་བཞག་སྟེ་ཡོད་ཟེར། ད་ག་ཅི་ལོ། ལུང་བསྟན་རྣམས་རྣམ་ཐར་ཡང་ད་ཁྱོད་ར་བོད་ལུ་ཨིན། ཁྱོད་ར་གི་གདུལ་བྱ་ཡང་བོད་ལུ་ཨིན་ཟེར། ད་དུས་གསུམ་མཁྱེན་པ་པདྨ་འབྱུང་གནས་ཀྱི་ཏེ་ཐུགས་སྤྲུལ་ལུང་བསྟན་ལྕགས་ཟམ་པ། རྟེན་འབྲེལ་འགྲོ་བ་འདུལ་ཕྱིར། མྱུར་བ་ཁ་བ་ཅན་དུ་བཞུགས་ཟེར། ད་ཨོ་རྒྱན་གུ་རུ་རིན་པོ་ཆེ་གིས་ད་ཁྱོད་ནཱ་མ་སྡོད་པར་ཞིནམ་ལས་ཏེ་ངེ་གི་སྐུ་ཚབ་བཟུམ་ཅིག་སྦེ་ད་རེས་ནངས་པ་ཡར་བོད་ལུ་ཁྱོད་ཨིན། ཏེ་ཁྱོད་ཡར་ལུ་ཚང་ཐོན་བྱོན་དགོ་ཟེར། ཡར་གྱི་གདུལ་བྱ་འདི་ཚུ་འདུལ་ནི་གི་དོན་དག་ལུ་ཏེ་ནཱ་གནམ་མེད་ས་མེད་ཟངས་མདོག་དཔལ་རི་ལུ་ཡུན་རིང་མ་བཞུགས་པར་རུ་མ་ར་འབད་ཞིནམ་ད་ལྷག་པར་དུ་ཨ་ནི་ཏེ་ང་བཅས་ར་ཧོར་དང་བོད་ཀྱི་ས་མཚམས་ཀྱི་ས་ཡི་མེ་བཙའ་འདི་ཏེ་གི་མཆོད་རྟེན་འདི་ཏེ་ད་ཨ་ནི་བཅོ་ནི་གི་དུས་ཚོད་ཏེ་རན་མི་ཏེ་དེ་ལས་ཕྱིས་འགྱོ་བ་ཅིན་མི་བཏུབ་ཟེར་མས་པ། ད་ཨ་ནི་ལས་ཨ་ནི་ཉམས་མྱོང་བ་ཅིན་དེ་ལས་ཏེ་ཡར་ལས་མར་ཧོར་གྱི་དམག་ཆ་མཉམ་མར་བོད་ལུ་འཛུལ། དེ་ལས་བོད་གངས་ཅན་གྱི་ལྗོངས་འདི་ཆ་མཉམ་ར་ཏེ་སངས་རྒྱས་ཀྱི་བསྟན་པ་བཤིག། སེམས་ཅན་གྱི་བདེ་སྐྱིད་འཕྲོག་ནི་གི་ཉེན་ཁ་ཡོད་དོ་མས། ད་ཨ་ནི་གསུངས་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་རུང་དེ་ལས་ཏེ་རྫུ་འཕྲུལ་གྱི་སྟོབས་ཀྱིས་བོད་ཁ་བ་ཅན་ལུ་བྱོན། ད་ཨ་ནི་གི་སྐབས་ལུ་ཡང་ཏེ་ད་དཔའ་བོ་མཁའ་འགྲོ་འདི་ཚུ་གིས་ད་གྲུབ་ཐོབ་བྱོན་རནམ་ད་ལུ་ཏེ་ང་བཅས་འབད་བ་ཅིན་ད་བྱོན་ནི་གི་པར་ཊི་བཟུམ་ཅིག་སྦེ་ད་ཟངས་མདོག་དཔལ་རི་ལུ་དེ་ལས་ཏེ་དཔའ་བོ་མཁའ་འགྲོ་ཚུ་བསམ་གྱིས་མི་ཁྱབ་པ་འདི་གིས་འཇའ་ཚོན་སྣ་ལྔའི་གུར་ཕུབ། དེ་ལས་ཏེ་དེ་ནང་ལུ་གདན་ཁྲི་དང་ཡོལ་བ་འདི་ཚུ་བཤམས། དེ་ལས་ཏེ་པར་ཊི་ཚོགས་འཁོར་འཁོར་ལོ་འདི་ཚུ་དྲངས། ཏེ་རོལ་མོ་གི་སྒྲ་དང་བཅས་ཏེ་གིས་སྦེ་ད་རུང་ཕར་ལས་ཚུར་ཞབས་སྐྱེལ་ཁོང་གིས་འབད་ཡི་ཟེར་མས། ཟངས་མདོག་དཔལ་རི་ལས་བོད་ལུ་བྱོནམ་ད་ལུ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གྲུབ་ཐོབ་རྫུ་འཕྲུལ་གྱིས་སྦེ་འབད་ག་ལས་ཏེ་ཡིད་ཐེངས་གཅིག་གི་ནང་འཁོད་སྐད་ཅིག་མ་གཅིག་ལུ་ཏེ་བོད་དབུས་གཙང་དག་པའི་གི་ཞིང་ཁམས་ནང་ལུ་ཏེ་ཕྱག་ཕེབས་པའི་གི་ལོ་རྒྱུས་ཨིན་པས། ད་ཨ་ནི་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་དང་ཞལ་མཇལ་ཏེ་ལུང་བསྟན་ད་ཨ་ནི་ཁག་ཆེ་ཤོས་ར་ཏེ་ང་བཅས་ར་ད་ཧོར་དང་བོད་ཀྱི་ས་མཚམས་ལུ་ཡོད་པའི་གི་ཏེ་ད་མཆོད་རྟེན་འདི་ཚུ་ཉམས་གསོ་གནང་དགོ་པའི་གི་ཏེ་ཐུགས་ཀྱི་དྲན་སྐུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བཀའ་ཏེ་ད་ལུང་བསྟན་ཟབ་མོ་གནང་སྦེ་སྦེ་དེ་ལས་སྦེ་གྲུབ་ཐོབ་རིན་པོ་ཆེ་ཡོངས་རྫོགས་ལྐོག་ས་ཟེར་མི་ནང་ལུ་ཏེ་ལྕགས་ཟམ་བཙུགས་པའི་སྒང་ཡོད་དོ་མས། དེ་ནང་ལུ་བྱོན། དེ་ནང་ལུ་མཆོད་རྟེན་ཅིག་བཞེངས། ས་འདུལ་རྟེན་འབྲེལ་མཛད། ད་ཨ་ནཱ་ལུ་ས་ཆ་གྲུ་གསུམ་དེ་ནང་ལུ་ཏེ་ད་ཨ་ཙི་ཙི་ས་འཚུབ་དྲགས་ཡོད་དོ་འོང་ནི་མས། ཨ་ནཱ་ལུ་ཏེ་ད་ང་བཅས་ར་ནད་མུག་མཚོན་གྱི་བསྐལ་པ་འདི་ཚུ་ཏེ་དར་ཏེ་གིས་སྦེ་མ་འོངས་པ་ནང་ལུ་ཏེ་ད་མི་ལེ་ཤ་ཅིག་ཤི་ནི་ཨིན་པས་ཟེར། ཏེ་མ་འོངས་ཀྱི་ལུང་བསྟན་གཟིགསཔ་ད་ལུ་ཏེ་ད་ལྕགས་ཟམ་གྱི་གདོང་ཁ་ལུ་ཏེ་མཆོད་རྟེན་འདི་ཨིན་ཅི་མིན་ཅི་མཆོད་རྟེན་ཅིག་རྐྱབ་དགོ་པས་ཟེར། ད་ཨ་ནཱ་འབདཝ་ད་ལུ་ཏེ་དེ་ལས་ཨ་ནི་མཆོད་རྟེན་འདི་རྐྱབ་ད་པ་ཅིན་ལྕགས་ཟམ་འདི་གི་གདོང་ཁ་ལུ་མཆོད་རྟེན་རྐྱབ་ད་པ་ཅིན་དེ་ལས་ཏེ་སྟག་ཟུར་མན་ཆད་ཇོ་ནང་ཡན་ཆད་ས་ཆ་ཚུན་ཆད་ཟེར་ཡར་ས་ཡི་གི་ད་ཁོ་ར་ཨ་ནི་གི་ནང་འཁོད་ནང་ཚུད་མི་འདི་ཚུ་ལུ་ཏེ་ད་ང་བཅས་ཀྱིས་འབད་བ་ཅིན་འཁྲུག་པ་ར་དེ་ཚུ་ག་ནི་ཡང་མི་ཐོན་ནི་མས་ཟེར། ཧེ་མ་ལས་དེ་ནང་ལུ་ང་བཅས་ར་ཨ་ཙི་རེ་དམག་རྐྱབ་ཨ་ནི་འབད་སའི་གི་ས་ཆ་ཅིག་ཨིན་དོ་འོང་ནི་མས། ད་ཨ་ནཱ་ལས་ཤི་མི་འདི་ཚུ་ཡང་ཏེ་ད་ངན་སོང་ལས་ཐོན་པ་ཅིན་ཨ་ནི་མཆོད་རྟེན་འདི་བཞེངས་ད་པ་ཅིན་ད་ཨ་ནི་མཆོད་རྟེན་འདི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་ཁོང་ཡང་ངན་སོང་གི་སྡུག་བསྔལ་ལས་ཏེ་གྲོལ་ནི་གི་བྱིན་རླབས་ཡོད་ཟེར་གསུངས་སྦེ་སྦེ། ད་དེ་ལས་ཨ་ནི་འདི་ཚུ་ཡང་ཏེ་ང་གིས་ང་ར་གིས་སྦེ་ཏེ་ད་རང་བཟོ་མེན། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཡོད་པས་ཟེར་གསུངས་སྦེ་སྦེ། དེ་ལས་ཡར་ལས་སྟོད་བྱང་ཁོ་རའི་གི་གདན་ས་ཏེ་དཔལ་རི་བོ་ཆེ་ལུ་བྱོན། ད་ཨ་ནཱ་ལུ་ཏེ་རྒྱལ་བ་བྱམས་པ་བཞུགས་པའི་གི་གཙུག་ལག་ཁང་ལུ་ཏེ་ལས་སྟོད་བྱང་ཟེར་མི་འདི་ད་ང་བལྟ་བ་ཅིན་དཔལ་རི་བོ་ཆེ་ལུ་མེན་མས། ད་ཚུར་ལས་སྟོད་བྱང་གི་ཁ་ཐུག་ཨིན་མས་སྨོ་ཤིག་ལགས། ད་ཨ་ནི་རྩིས་འདི་སྐྱོན་ག་ཅི་འདུག་ཟེར་བ་ཅིན་ཏེ་ཡར་བོད་ཀྱི་ས་ཆ་འདི་ཚུ་ལོ་རྒྱུས་སླབ་ད་ཏེ་ང་བཅས་ཀྱིས་ག་ཏེ་ཨིན་ན་མི་ཤེས་པས་པ་ཏེ། ཏེ་ང་བཅས་ཡར་ལྷོད་ར་མ་ལྷོད་པའི་གི་ཏེ་རྒྱུས་མེད་པའི་གི་ས་ཁར་འབད་ནི་འདི་གིས་ཏེ་ཡར་ལྷོད་མི་རོགས་བོད་ཡར་བོད་ལུ་ཡོད་མི་གི་ས་ཡི་གི་གནས་སྟངས་ཤེས་མི་ཅིག་གིས་བཤད་པ་ཅིན་འདི་ཏེ་ད་གནམ་མེད་ས་མེད་ཧིང་སངས་ས་འགྱོ་ནི་མས་སྨོ། ཨ་ནི་ས་ཆ་འདི་ཨ་ནཱ་ཨིན། ཨ་ནི་ཟེར་མི་འདི་ཨ་ནཱ་ཨིན་ཟེར། ཏེ་དཔེར་ན་ང་བཅས་ནཱ་འབྲུག་པའི་གི་ས་ཆ་གི་སྐོར་ལས་ལོ་རྒྱུས་སླབ་ད་ད་ང་བཅས་ར་གིས་ཨ་ཙི་ཙི་ཧིང་སངས་ས་སྦེ་ཤེས་པས་པ། ཏེ་སྤ་རོ་ཟེར་བ་ཅིན་ཨ་ནཱ་ཨིན་ཟེར། ཨིན་མས། ཐིམ་ཕུག་ཟེར་བ་ཅིན་ཨ་ནཱ་ཨིན། སྤུ་ན་ཁ་ཟེར་བ་ཅིན་ཨ་ནཱ་སྦེ་ཨིན། བུམ་ཐང་ཟེར་བ་ཅིན་ཨ་ནཱ་སྦེ་ཨིན་ཟེར་ཏེ་ཤེས་དོ་བཟུམ་སྦེ་འགྱོ་ནི་མས། ད་ཨ་ནི་ས་ཆ་འདི་ཚུ་གི་ལོ་རྒྱུས་སླབ་ད་ལུ་ཨ་ཙི་ཙི་ཏེ་ད་ང་བཅས་ར་ནང་དུ་ནང་པ་འགྱོ་ཡི་གི་ཉམས་ཅིག་ཤར་དོ་ཟེར་ཞུ་ནི། ད་ག་ལས་འབད་རུང་ལས་སྟོད་བྱང་ལུ་བྱོན། ད་ཨ་ནཱ་ལུ་ཏེ་ད་རྒྱལ་བ་བྱམས་པའི་གི་བཞུགས་ཁང་གཙུག་ལག་ཁང་ཏེ་ད་གཙུག་ལག་ཁང་སྦོམ་ཅིག་ཡོད་དོ་འོང་ནི་མས། ད་ཨ་ནི་ནང་ལུ་ཏེ་ད་དེ་ནང་གི་ད་ལས་སྟོད་བྱང་གི་དཔོན་ཏེ་ད་མི་བདག་རྣམ་རྒྱལ་གྲགས་པ་ཟེར་མི་འདི་དང་གཅིག་ཁར་མཇལ་འཕྲད་མཛད། ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་ད་ཨ་ནི་གི་དཔོན་པོ་འདི་ལུ་བཀའ་གནང་གནངམ་ཨིན་པས། ད་ང་གིས་ འོག་ལུ་ཡོད་མི་གི་སློབ་ཕྲུག་འདི་ཚུ་གྲྭ་པ་འདི་ཚུ་གིས་ཏེ་དགེ་བ་ལུ་བསྐུལ་དགེ་ལས་ལུ་འབད་ཡར་ལས་མར་འགྱོ་འགྱོ་ས་སྡོད་དགོ་ཟེར། ཨ་ནི་འགྱོ་དགོཔ་ད་ལུ་ཏེ་ད་གནམ་མེད་ས་མེད་དཀའ་ངལ་འདུག་ཟེར། དེ་ལས་བརྟེན་ཏེ་གིས་སྦེ་ངེ་གི་སློབ་མ་འདི་ཚུ་ཨ་ནི་ཆོས་ཀྱི་མངའ་འོག་ལུ་ཡོད་པའི་གི་ས་ཆ་འདི་ཚུ་ནང་ཕར་ཏེ་ད་འབུལ་བ་བསྡུ་བ་དང་ད་ཞལ་འདེབས་ཞུ་བ་ཨ་ནི་སྦེ་འབད་བའི་སྐབས་དེ་ལུ་ད་ཆོས་ཀྱི་བཀའ་ཤོག་ཅིག་གནང་ཞིནམ་ལས་ལྕགས་ཟམ་པའི་གི་གྲྭ་བུ་སློབ་འདི་ཚུ་ནམ་ར་འོང་རུང་ག་ཏེ་ར་འོང་རུང་གཡུས་སྒོ་སོ་སོ་གི་ཁ་ཐུག་ལས་ཏེ་ཞབས་ཏོག་དེ་ནང་ལུ་ད་ཁྲལ་འུ་ལག་འདི་ཚུ་ཡང་ཨ་ཙི་ཙི་ཆ་རོགས་འབད་དེ་གིས་སྦེ་ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ད་ཨ་ནི་མི་གི་བཀའ་ཤོག་ཅིག་ཏེ་ད་ང་བཅས་ར་ཏེ་ད་ཕྱག་རྟགས་ཅིག་བྱང་ལྷོ་མདའ་གསུམ་ལུ་གནང་དགོ་པའི་གི་ལོ་རྒྱུས་མས། ད་ཁོ་གི་གཡུས་སྒོ་གི་སྡེ་ཚན་ཅིག་ཡོད་དོ་མས་པ་ཏེ་སྨོ། ཏེ་ང་བཅས་འབད་བ་ཅིན་རྫོང་ཁག་ཅིག་བཟུམ་ཅིག་ཨིན་ན་ཡང་མ་ཤེས་ཏེ། ད་ཨ་ནི་འབདཝ་ད་ལུ་ཏེ་དཔོན་པོ་བྱམས་པ་ཟེར་མི་འདི་གནམ་མེད་ས་མེད་ཐུགས་རིག་གསལ་དྲགས་སྦེ། ཏེ་དཔོན་པོ་བྱམས་པ་གིས་ཏེ་མི་བདག་རྣམ་རྒྱལ་གྲགས་པ་ཟེར་མི་འདི་གིས་ད་ད་རེས་ཀྱི་འདི་ཨ་ནི་གྲུབ་ཐོབ་རིན་པོ་ཆེ་ཟེར་མི་འདི་ཁོ་རྟེན་འབྲེལ་ལུ་མངའ་བརྙེས་པ་ཨིན་ཟེར། ཁོ་གིས་གསུང་མི་འདི་ལྟར་དུ་སྦེ་ང་བཅས་བཀའ་ཤོག་བཏང་པ་ཅིན་མ་འོངས་པ་ནང་ལུ་ཏེ་བོད་སྟོད་མངའ་རིས་སྐོར་གསུམ་འདི་ང་བཅས་ཀྱི་མངའ་འོག་ལུ་ཚུད་ནི་གི་ཏེ་རྟེན་འབྲེལ་ཨིན་མས་ཟེར། ཏེ་ཁོང་གིས་ཨ་ནི་སྦེ་འབད་འབད་འབད་དེ་ལས་ཕྲང་ཕྲང་གྲུབ་ཐོབ་རིན་པོ་ཆེ་གིས་བཀའ་གནང་དོ་བཟུམ་ཨ་བཏུབ་བཏུབ་ལགས། ཏེ་ནཱ་མངའ་རིས་ཀྱི་ཁོངས་ལུ་ཡོད་པའི་གི་ངེ་གི་མངའ་ཁོངས་ལུ་ཡོད་མི་ཚུ་འདི་ལུ་འདི་ཏེ་ང་གིས་བཀའ་ཤོག་བཏང་ནི་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གི་ཏེ་གྲྭ་པ་བུ་སློབ་འདི་ཚུ་ནམ་ཅིག་ར་ཏེ་ད་ང་བཅས་ར་འབུལ་སྡུད་དང་འདི་ཚུ་ལུ་འོང་སྟེ་འབད་ས་ཅིག་རུང་ང་བཅས་ཁ་ཐུག་ལས་ག་ཅི་དགོ་རུང་རྩྭ་མེ་ཤིང་ལས་འགོ་བཙུགས་ཏེ་གིས་ཏེ་ཞབས་ཏོག་ཞུ་དགོ་པའི་གི་བཀའ་ཤོག་ང་གིས་ཏེ་བཏང་ནི་ཨིན་ཟེར། ད་ཨ་ནི་སྦེ་ལྷོ་ཁྲི་སྐོར་ལུ་བཏང་ཆོག་པ་ཡོང་བའི་གི་རྟགས་ཨིན་པས་ཟེར། ད་ཁོང་ར་གིས་ཏེ་གྲུབ་ཐོབ་ཀྱི་རྟེན་འབྲེལ་གཟིགས་ཏེ་གིས་སྦེ་ད་མ་འོངས་པ་ན་ཁོང་གི་མངའ་འོག་ལུ་ཨ་ནི་འདི་ཚུ་མངའ་ཐང་རྒྱས་ནི་གི་རྟེན་འབྲེལ་ཨིན་མས་ཟེར། དེ་ལས་ཁོང་གིས་དེ་ལས་ཏེ་ཕྱག་ཞབས་ཏོག་ཞུ་སྦེ་སྦེ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་བཀའ་ལྟར་དུ་སྦེ་ཏེ་བཀའ་ཤོག་བཏང་མི་གི་ལོ་རྒྱུས་མས། ཨ་ནི་གི་ཁོ་རའི་གི་འོག་ལུ་ཡོད་པའི་གི་ག་ཅི་ལོ་ལྷོ་དང་བྱང་པའི་གི་ལུང་མངའ་རིས་སྐོར་གསུམ་ནང་ལུ། དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་བྱང་ངམ་རིང་གི་བུམ་ཐང་ཟེར་མི་ནང་ལུ་ཏེ་སྐུ་གཡོ་འགུལ་མེད་པར་ཟླ་བ་བརྒྱད་ཀྱི་བར་དུ་ལུ་ཏེ་ནཱ་ལུ་ཐུགས་དམ་སྦེ་བཞུགས་པའི་གི་ལོ་རྒྱུས་མས། ཨ་ནཱ་བཞུགས་སྦེ་སྦེ་ད་ཨ་ནི་གི་ཚེ་ནང་ལུ་ཏེ་ད་དེ་ལས་ཡར་ཧོར་ལས་མར་ཏེ་ད་དམག་འོང་སྟེ་གིས་སྦེ་མང་ཡུལ་ནང་ལུ་ཧོར་དམག་ལན་གཅིག་ཐོན་ནུག་ཟེར་མས། ལས་སྟོད་བྱམས་པ་དགུ་པ་དང་ཟེར། དེ་ལས་དེ་ལུ་ཡར་ལས་སྟོད་བྱམས་པ་ལུ་ཏེ་ད་ཧོར་དམག་ལན་གཅིག་ཐོན་ནུག་ཟེར་མས། ད་ཨ་ནི་སྐབས་སུ་ལུ་གྲུབ་ཐོབ་རིན་པོ་ཆེ་གི་ཐུགས་ལུ་ཝའི་ད་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ང་ལུ་ལུང་བསྟན་གནང་མི་གི་སྐབས་ལུ་ཏེ་ཆུ་ཕོ་འབྲུག་ལོ་གི་དབྱར་ཟླ་དང་པའི་གི་ཡར་ཚེས་ལུ་ཏེ་ད་ཨ་ནི་ག་ཅི་ལོ་ཧོར་དང་བོད་ཀྱི་ས་མཚམས་ལུ་ཡོད་པའི་གི་ཏེ་ད་ས་ཡི་མེ་བཙའ་མཆོད་རྟེན་འདི་ཉམས་གསོ་ཞུ་དགོ་པའི་ཡོད་ཟེར། ད་ཨ་ནི་ཐུགས་བཞེད་གནང་སྟེ་གིས་སྦེ་ཏེ་ད་ཧོར་གྱི་ཁ་གནོན་གྱིས་ཏེ་གསུངས་མི་གི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདི་ད་ཐུགས་ལུ་ཤར་ཏེ་གིས་སྦེ་དེ་ལས་ཨ་ནཱ་ལུ་ཏེ་ཁྲོམ་ཆེན་པོ་ཅིག་ཚོགས་ཏེ་ཡོདཔ་ད་ལུ་ད་ཨ་ནཱ་ལུ་ཏེ་གྲུབ་ཐོབ་ཀྱིས་ཏེ་གསུངས་གསུངསམ་མས། ཡ་ད་ད་རེས་ཁྱེད་ནཱ་ཚོགས་མི་ཚུ་གི་གྲལ་ཁ་ལུ་ཚེ་བློས་བཏང་ཚུགས་མི་ག་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ག་ཅི་ལོ་དེ་ནང་ལས་ཨ་ནེམ་ཅིག་ཐོན་ཡི་ཟེར་མས། ཟུར་ཕུག་པའི་གི་དཔོན་བཙུན་སངས་རྒྱས་བཟང་མོ་ཟེར་མི་འདི་གིས་གྲུབ་ཐོབ་ཆེན་པོ་ལུ་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་ཕནམ་ཅིག་ཡོད་པ་ཅིན་ཏེ་ང་གིས་ཚེ་བློས་བཏང་ཚུགས་ཟེར་ཞུཝ་ད་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་ཨ་ནི་སློབ་མ་སྣོད་ལྡན་ཨིན་མས་ཟེར་ཏེ་ཐུགས་ཀྱིས་མཁྱེན་ཏེ་གིས་སྦེ་ད་ཨ་ནི་ད་དེ་ནང་ལུ་ཚོགས་ཡོད་པའི་གི་ཏེ་ཁྲོམ་འདི་ཚུ་ཏེ་ཡིད་ཆེས་དག་སྣང་འབྱུང་ནི་གི་ཆེད་དུ་ལུ་ཏེ་བཙུན་མ་དེ་ལུ་ཁྱོད་ཀྱི་བློ་ཐེ་ཚོམ་ཡོད་ག་མེད་ག་བལྟ་ནི་གི་དོན་དག་ལུ་དེ་ལས་ཡ་དེ་འབད་བ་ཅིན་ད་ཁྱོད་ཏེ་ད་བསྟན་པ་དང་སེམས་ཅན་ལུ་ཕན་མི་དོན་དག་ལུ་ཚེ་བློས་བཏང་ཚུགས་ཟེར་མི་དེ་འབད་བ་ཅིན་ཨ་མ་མཚོ་འདི་ནང་ལུ་མཆོང་ཚུགས་ག་ཟེར་ཏེ་གསུངམ་ད་ལུ་ཏེ་མོ་གིས་ཏེ་ད་བསྟན་པ་དང་སེམས་ཅན་གྱི་དོན་དག་ལུ་ཨིན་པ་ཅིན་ཏེ་ང་གི་སྲོག་ལུ་ཕངས་པ་མེད། མཚོ་འདི་ལུ་མཆོང་ཆོག་ལགས་ཟེར་མཆོང་ཚུགས་ལགས་ཟེར་ཏེ་ཞུཝ་ད་ལུ་ཏེ་ད་བཙུན་མ་བློ་ཐེ་ཚོམ་དང་བྲལ་བ་གིས་ཏེ་གྲུབ་ཐོབ་རིན་པོ་ཆེ་ཨའོ་ད་མུ་བན་དྷེ་རི་བྷ་དྲ་ར་ཨིན་མས་སྨ་རེ། ཐེ་ཚོམ་དང་བྲལ་བའི་གང་ཟག་སློབ་མ་སྣོད་ལྡན་ཅིག་ཨིན་མས་ཟེར། ད་ཨ་ནི་སྦེ་འབད་འབད་ད་མཚོ་ལུ་འདི་མཆོང་མི་དགོ་པས། ད་དེ་འབདཝ་ད་ལུ་ཁྱོད་ཀྱི་ལཱ་ཅིག་སོ་སོ་ཡོད་ཟེར། ད་ཨ་ནི་ཁྱོད་ཀྱིས་འབད་ཚུགས་པ་ཅིན་ཏེ་བསྟན་པ་དང་སེམས་ཅན་ལྷག་པར་དུ་བོད་གངས་ཅན་གྱི་ལྗོངས་ལུ་སངས་རྒྱས་ཀྱི་བསྟན་པ་དང་ཏེ་ང་བཅས་འགྲོ་བ་མི་ཡི་བདེ་སྐྱིད་ལུ་གནམ་མེད་ས་མེད་ཀྱི་ཕན་ཐོགས་ཟེར་བཀའ་གནང་སྦེ་སྦེ་ཏེ་བཙུན་པ་སངས་རྒྱས་བཟང་མོ་ལུ་བར་ཆད་ཀྱིས་མི་ཚུགས་པའི་གི་ཆེད་དུ་ལུ་ཏེ་བཀའ་བསྒོ་བྱིན་རླབས་འདི་ཚུ་མཛད། ཏེ་གྲུབ་ཐོབ་རིན་པོ་ཆེ་གིས་གསོལ་རས་ཆང་དཀར་ཡོལ་གང་འབད་མི་ཅིག་གནང་། ད་འཐུང་ཤིག་ཟེར། ཏེ་རྟེན་འབྲེལ་གཟིགསཔ་ད་ལུ་ཏེ་ད་མོ་གིས་དེ་འཐུང་སྦེ་སྦེ་རྟེན་འབྲེལ་གཟིགསཔ་ད་ལུ་ཏེ་ཡར་བོད་རུ་ལུ་ཡོད་པའི་གི་འབྲོག་པ་དེ་ལས་བདུད་འདུལ་བསམ་གྲུབ་ཟེར་མི་ཅིག་གིས་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཐང་ཀ་ཅིག་ད་ཨ་ནི་གི་ཚེ་ཏེ་རབ་གནས་ཞུ་དགོ་པས་ཟེར་ཏེ་གྲུབ་ཐོབ་བཞུགས་ས་ལུ་འབག་འོང་དེས་ཟེར་མས། ད་ཨ་ནི་ལས་འབད་འབད་ཏེ་རབ་གནས་ཞུ་བ་ལུ་བྱུང་། ཏེ་གྲུབ་ཐོབ་རིན་པོ་ཆེ་གིས་ད་ཨའོ་ད་རེས་གནམ་མེད་ས་མེད་རྟེན་འབྲེལ་ལེགས་ཤོམ་བྱུང་ཡི་ཟེར། ད་ཨ་ནི་གིས་ང་ལྟ་བ་ཅིན་ཐང་ཀ་དེ་གྲུབ་ཐོབ་ཀྱིས་ད་དེ་ཁྱོད་ལུ་བྱིན་མི་ཨིན་ཟེར། དེ་ང་ལུ་བཞག་ད་རབ་གནས་ང་ར་གིས་འབད་གེ། དེ་གནམ་མེད་ས་མེད་ཀྱི་དོན་དག་སྦོམ་ཅིག་ཡོད་ཟེར། ཏེ་ལོག་ཨ་ནི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཐང་ཀ་དེ་ལུང་བསྟན་གྱི་བྱུང་བྱུངམ་ཨིན་མས་པ། ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ད་ཕུལ་སྦེ་སྦེ་ ཏེ་བྲིས་སྐུ་འདི་དང་དེ་ལས་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གི་ཐང་ཀ་འདི་གྲུབ་ཐོབ་རིན་པོ་ཆེ་ཁོ་རའི་གི་དབུ་སྐྲ་འདི་དབུ་སྐྲ་ཅིག། དེ་བཟུམ་སྦེ་གཞན་རྟེན་འབྲེལ་གྱི་རྫས་འདི་ཚུ་མཆོད་རྟེན་གྱི་ནང་ཁོངས་ནང་བཙུགས་ནི་གི་གཟུངས་འདི་ཚུ་ཆ་མཉམ་བསྡམས་སྦེ་སྦེ་དེ་ལས་ཏེ་ཡར་ལས་སྟོད་བྱང་པའི་འགྲམ་པ་བྱང་སེ་ཆུན་ཁ་ཚུན་ཟེར་ཏེ་ནཱ་ལས་བཏང་ཟེར། ད་ནཱ་ལས་ཡར་ཁྱོད་ཡར་བཏང་སྟེ་འགྱོ་དགོ་ཟེར། ད་ལམ་འདི་ཨ་ནཱ་ལས་ཡར་འགྱོ་དགོ་དོ་སྨོ་པ། ད་ཨ་ནི་འབདཝ་ད་ལུ་བྱང་སེ་ཁ་ཟེར་མི་ནང་ཚུན་ཚོད་ལུ་ནཱ་ལས་ཡར་ཆ་རོགས་ཏེ་ཕྱག་ཞུ་མི་གཉིས་གསུམ་ཅིག་བཏང་སྦེ་སྦེ་ཨ་ནཱ་ལས་སྦེ་ཏེ་ད་མི་གཞན་འགྱོ་མི་དགོ། ཏེ་ཁྱོད་ར་དང་རོ་ཁྱི་ཅིག་ཏེ་འགྱོ་ནི་ཨིན་ཟེར། ད་ཨ་ནི་ཁྱོད་ར་དང་རོ་ཁྱི་ཅིག་འགྱོཝ་ད་ལུ་དེ་ལས་ཨ་ནི་ཧོར་དང་བོད་ཀྱི་ས་མཚམས་ལུ་ཨ་ནི་མཆོད་རྟེན་ཉམས་གསོ་འབད་བར་བཏངམ་མས་ཁོང་གཉིས། ད་ཨ་ནཱ་ཏེ་ཡར་ག་ཅི་ལོ་ལས་སྟོད་བྱང་པའི་འགྲམ་པ་བྱང་སེ་ཁ་ཚུན་ཚོད་ལུ་ཏེ་ནཱ་ལས་ཡར་ཆ་རོགས་བཏང་གེ་ཟེར། བྱང་སེ་ཁ་ལས་དེ་ལས་ཨ་ནཱ་ལས་སྦེ་ཏེ་ད་མི་གཞན་གྱིས་ཏེ་ནཱ་ལས་ཡར་འབདཝ་ལས་ལམ་མི་ཤེས་ཟེར། ཏེ་རྒྱུས་མེད་ཟེར། ཏེ་ཁོང་ཡང་མར་ལོག་འོང་ནི་ཟེར། ཨ་ནི་ཚུན་ཚོད་ནང་འཁོད་ཆ་རོགས་མགྱོགས་གཉིས་བཏང་བཏངམ་ཨིན་པས། ད་ཨ་ནི་ལས་ཡར་ཏེ་ང་གིས་ཏེ་གྲུབ་ཐོབ་རིན་པོ་ཆེ་གི་སྲབ་ཁྲ་ཁྲིད་དེ་གིས་སྦེ་ད་ཨ་ནི་ང་གིས་ཁྲིད་མི་སྲབ་ཁྲ་འདི་དང་ཁྲིད་དེ་གིས་སྦེ་ཏེ་ཁྱོད་ལམ་ད་ཨ་ནི་སྦེ་འགྱོ་དགོ་ཟེར། ད་ཨ་ནི་སྦེ་ད་ཨ་ནི་ཁྱོད་ཀྱི་ཕྱག་ཞུ་མི་ཟེར་རུང་ག་ཅི་འབད་རུང་ཁྱོད་ཀྱི་ཆ་རོགས་འབད་མི་ཏེ་རོ་ཁྱི་ཅིག་རོ་ཁྱི་མོ་ཅིག་འགྱོ་བའི་གི་རོ་ཁྱི་མོ་ཅིག་བཏང་གེ་ཟེར། ཏེ་ད་ད་ལྟོ་ནཱ་ལས་ཕར་ཁྱོད་ར་གིས་རྒྱགས་སྐལ་ག་ཐེབས་ཐེབས་ཅིག་འབག་ཟེར། ད་རྒྱགས་སྐལ་ཟེར་རུང་མ་པ་ཕྱེ་མས། ད་ཨ་ནི་ཏེ་ད་བོད་ལས་འབག་འགྱོ་མི་གི་རྩམ་པ་འདི་རྫོགས་རྫོགས་ནང་འཁོད་ལུ་རོ་ཁྱི་འདི་གིས་ཤ་མི་ཟ་ཟེར། ཏེ་ཁྱོད་ར་ཡང་ཟ་རོ་ཁྱི་འདི་ལུ་ཡང་ཏེ་ད་ཨ་ཁོ་གཉིས་གཉིས་བྱིན་ཟེར། ནམ་ཅིག་གི་ཚེ་རྩམ་པ་འདི་རྫོགས་པའི་གི་དྲོ་པ་ལས་ཏེ་རོ་ཁྱི་འདི་གིས་རི་དྭགས་བསད་འོང་ཟེར། ཤ་དང་རེ་ཨ་ནི་རི་དྭགས་ཀྱི་ཤ་འདི་གིས་ཏེ་ཁྱོད་ར་གཉིས་ཀྱི་འཚོ་བ་འབད་ཟེར། དེ་འབདཝ་ད་ལུ་ཏེ་རོ་ཁྱི་གིས་བསད་པའི་གི་ཤ་འདི་ཚུ་ཡང་ཏེ་བར་དོ་ཆགས་མི་དགོ་པར་ཏེ་ཁོ་ཕྱི་མ་ངན་སོང་གི་སྡུག་བསྔལ་མྱོང་མི་དགོ་པ་འདི་ཏེ་ང་ར་གི་ལཱ་འགན་ཨིན། ཏེ་ང་གིས་འབད་འོང་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ལས་ཨ་ནི་རི་དྭགས་བསད་པའི་གི་ས་མཚམས་དེ་ལས་ད་ཨ་ནཱ་ལས་ལྷོད་པའི་སྒང་ལས་ཏེ་ཡུདཔ་ཅིག་ཞག་བདུན་དེ་ཅིག་གི་ས་ཁར་དེ་ཅིག་ཁར་ལྷོད་པའི་སྒང་ལས་ཡར་མཆོད་རྟེན་གྱི་རྩ་བར་ལྷོད་རུང་མི་སྒང་ལས་ཏེ་ཆུ་མ་པ་ལས་ར་མེད་ཟེར། ཨ་ནི་འབདཝ་ད་ལུ་ཁྱོད་ཀྱིས་ག་དེ་སྦེ་འབད་དགོ་ཟེར་བ་ཅིན་ད་ཨ་ནི་རི་དྭགས་བསད་བསད་པའི་གི་གྱོདཔ་ཡོདཔ་སྨོ། ནང་ཁོངས་ནང་གི་ཕོཝ། ཨ་ནི་ཕོཝ་འདི་བཏོན་ཞིནམ་ད་ཨ་ནཱ་ལུ་ཆུ་འདེགས་ཞིནམ་འགྱོ་འགྱོ་སྦེ་འབད་དགོ་ཟེར། ཏེ་ཨ་ནི་སྦེ་འབད་དགོ་ཟེར། ད་ཨ་ནི་མཆོད་རྟེན་གྱི་ཞིག་གསོ་གྲུབ་ཅི་ཁྱོད་ར་རབ་གནས་འབད་བ་ལུ་ང་ར་ག་དེ་སྦེ་ཨིན་རུང་ཐོན་འོང་ཟེར། ད་ཨ་ནི་སྦེ་ཏེ་ད་བྱང་པའི་བཙུན་མ་སངས་རྒྱས་བཟང་མོ་ཟེར་མི་འདི་བཏངམ་མས། ཏེ་མོ་མཁའ་འགྲོ་གི་ལུང་བསྟན་ཡོད། ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ལུང་བསྟན་ཡོད། ཏེ་མོ་ཨིན་མས། ཏེ་གང་ཟག་གཞན་བཏང་པ་ཅིན་མི་བཏུབ་དོ་སྨོ་པ། ཨ་ནཱ་ལུ་ལུང་བསྟན་ཅན་གྱི་གང་ཟག་འགྱོ་དགོ་དོ་མས། ཡ་ཧོར་དང་བོད་ཀྱི་ས་མཚམས་ཀྱི་དེ་ལས་ད་ཨ་ནི་མཆོད་རྟེན་ཉམས་གསོ་འབད་བ་ཨིན་མས་པ་ཏེ། ད་ཨ་ནི་སྦེ་སྦེ་ཏེ་རབ་གནས་བྱེད་པར་ང་ར་ཐོན་འོང་ཟེར། ཏེ་ད་མཆོད་རྟེན་ཡོད་སའི་གི་ས་དེ་ནང་ལས་ད་རུང་ཡར་ད་ཏེ་ཉིནམ་གཉིས་དེ་ཅིག་གི་ས་ཁར་འགྱོཝ་ད་ལུ་ཨ་ནཱ་ལུ་ཏེ་ད་བོད་དང་དེ་ལས་ཧོར་གྱི་གཡུས་ཀྱི་ཏེ་གཉིས་ཆ་ར་མཐོངམ་སྦེ་ལ་སྦོམ་ཅིག་ཡོད་ཟེར། ད་ཨ་ནི་མཆོད་རྟེན་འདི་ཏེ་ད་མ་བཤིག་པ་ཅིན་ང་བཅས་ར་ཨ་ནི་གངས་འདི་གུ་གི་ཁཝ་འདི་ཚུ་མ་པ་ལས་མ་ཞུ་བར་སྡོད་དེ་གིས་སྦེ་ཧོར་འདི་ཏེ་བོད་ལུ་བལྟ་སྟེ་མར་བལྟ་སྟེ་འོང་མ་ཚུགས་པས་ཟེར། ད་ཧ་ལམ་ང་བལྟ་བ་ཅིན་ཡ་ནི་ཧོར་ཟེར་མི་འདི་ཤིན་ཅང་འབད་རུང་ཡ་ག་ཅི་ལོ་ཀ་ཛི་སི་ཏཱན་ལོ་ཨུ་བེ་ཀི་སི་ཏཱན་ལོ་ཟེར་ལེ་ཤ་འདུག་པ་ཏེ་ཡ་ལགས། ཨ་ནི་ནང་ལས་མེན་ན་མནོ་ཅི། ད་མོང་གོ་ལི་འདི་ལུ་འདི་སོག་པོ་ཟེར་སླབ་འོང་མས་ཏེ་སྨོ་ཤིག། ཏེ་ཧོར་དང་སོག་པོ་ཟེར། ད་ཨ་ནི་བཟུམ་ཅིག་མས། ད་ཨ་ནི་འབདཝ་ད་ལུ་ད་ཨ་ནི་མཆོད་རྟེན་འདི་མ་བཤིག་པ་ཅིན་མཆོད་རྟེན་འདི་གི་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་གངས་ཀྱི་ཁཝ་མ་ཞུ། གངས་ཀྱི་ཁཝ་མ་ཞུ་བ་ཅིན་ཏེ་ཧོར་འདི་བོད་ལུ་འོང་མ་ཚུགས་པས་ཨིན་ཟེར་མས་པ། ཏེ་མཆོད་རྟེན་འདི་བཤིག་སྟེ་ཡར་འོང་བ་ཅིན་ཏེ་ཨ་ནི་གི་ཏེ་དེ་གི་མཆོད་རྟེན་འདི་བཤིག་པའི་སྒང་ལས་ཏེ་ཡར་ལ་ཁ་གི་གངས་ཀྱི་ཁཝ་འདི་ཚུ་ཡང་ཞུ། དེ་ལས་ཏེ་ཡར་ལས་མར་སྦེ་འབད་ཞིནམ་ལས་ཏེ་ཧོར་འདི་བོད་ལུ་འཛུལ། ཏེ་བོད་འདི་ཏེ་ཐལ་བར་བརླག་ནི་གི་ཉེན་ཁ་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ལ་ཐོག་དེ་ནང་ལུ་ཏེ་གནམ་མེད་ས་མེད་ཀྱི་ད་རྫས་ལེ་ཤ་སྤུངས་བཞག་ཡོད་ཟེར། ཨ་ནི་ལ་རྫས་དེ་ནང་ལུ་ག་ཅི་ཡོད་ཟེར་བ་ཅིན་ནང་ཁོངས་ནང་ལུ་ཧོར་གྱི་མདའ་གཞུ་ཨ་ནི་འདི་ཚུ་ཡང་ལེ་ཤ་ཅིག་ར་ཡོད་ཟེར། ཨ་ནི་ལས་ཏེ་ཁྱོད་ཀྱིས་ཏེ་ད་ཅ་ལ་ག་འབག་འོང་ཚུགསཔ་ཅིག་ཧོར་གྱི་མདའ་གཞུ་དང་ཨ་ནི་ཅ་ལ་ལེ་ཤ་བཀལ་བཞག་སྟེ་ཡོདཔ་མས། ལ་ཁ་ལུ་འབག་ཤོག་ཟེར། ད་ཁྱོད་ཚུར་ལམ་བསྟན་ཏེ་ཚུར་ད་ལོག་པའི་སྒང་ལས་ཏེ་ཁྱོད་རའི་གི་ཆ་རོགས་ཅིག་ཐོན་འོང་ཟེར། ད་ཨ་ནི་སྦེ་སྦེ་ད་ཨ་ནི་སྦེ་ལུང་བསྟན་གྲུབ་ཐོབ་རིན་པོ་ཆེ་གིས་ད་བཙུན་མ་སངས་རྒྱས་བཟང་མོ་ལུ་ལུང་བསྟན་གནང་སྦེ་སྦེ་ད་དེ་ལས་ཏེ་མོ་ཡར་བཏངམ་མས། ཏེ་ཧོར་དང་བོད་ཀྱི་ས་མཚམས་ལུ་སྨོ། དེ་ལས་ཏེ་ཟུར་ཕུག་མ་དཔོན་བཙུན་སངས་རྒྱས་བཟང་མོ་དང་དེ་ལས་ཕྱི་མོ་རོ་ཁྱི་འདི་གི་མིང་ཉིན་མོ་དགེ་དགེ་ཟེར་མས། ད་ཨ་ནི་ཡར་ཧོར་དང་བོད་ཀྱི་ས་མཚམས་ལུ་ཡར་མཆོད་རྟེན་གྱི་ཉམས་གསོ་ཞུ་བར་བཏང་། ཏེ་ཨོ་རྒྱན་རིན་པོ་ཆེ་གིས་ཧེ་མ་བཞེངས་མི་ཨོ་རྒྱན་གུ་རུ་རིན་པོ་ཆེ་མས། ཨོ་རྒྱན་གུ་རུ་རིན་པོ་ཆེ་གིས་བཞེངས་བཞག་པའི་གི་མཆོད་རྟེན་ཞིག་གསོ་ལུ་བཏང་། ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཏེ་བྱང་ངམ་རིང་གི་ཏེ་བུམ་ཐང་ཟེར་མི་ནང་ལུ་བཞུགསཔ་ད་ལུ་ད་ཨ་ནི་གི་སྐབས་སུ་ལུ་ཏེ་ང་བཅས་ར་འཇིག་རྟེན་ཁམས་ཀྱི་ལྷ་འདྲེ་མང་པོ་ཅིག་ཏེ་དེ་ནང་ལུ་ཏེ་འདུས་ཏེ་གི་སྦེ་ཏེ་ད་གྲུབ་ཐོབ་ལུ་ཞུ་ཡི་མས། བླ་མ་ཐང་སྟོང་རྒྱལ་པོ་ཟེར། ད་ ཁྱོད་ཨ་ནི་དཔལ་རི་བོ་ཆེ་གི་གདན་ས་འདི་གཅུང་རྡོ་ཤུགས་ཀྱི་རི་ཡར་གྱི་ཧེ་མ་འབད་བ་ཅིན་གཅུང་རྡོ་ཤུགས་ཀྱི་རི་ཟེར་སླབ་མས་པ་ཏེ། ཨ་ནཱ་ལུ་ཏེ་དཔལ་ལྡན་རི་བོ་ཆེ་ཟེར་ཁྱོད་ཀྱི་མིང་བཏགས་སྦེ་སྦེ་ཏེ་འབྱུང་བཞི་གི་ཁ་གནོན་ལུ་དགོངས་ཏེ་གི་སྦེ་རྩ་བའི་མེ་བཙའ་ལུ་དགོངས་ཏེ་གི་སྦེ་ཏེ་སྐུ་གསུང་ཐུགས་ཀྱི་རྟེན་སྟོབས་ཆེ་བ་བཞེངས་ནི་ཨིན་པས་ཟེར། ད་ཨ་ནི་བཞེངས་མི་གི་སྐབས་ལུ་ཏེ་ང་བཅས་ལྷ་འདྲེ་འདི་ཚུ་གི་ཁ་ཐུག་ལས་ང་བཅས་ར་སྡོད་མི་གི་ཏེ་ད་ང་བཅས་ར་གི་འོང་མི་གི་ས་རྡོ་ཤིང་འདི་ཚུ་ཆ་མཉམ་ར་ཏེ་བླ་མ་ཁྱོད་ར་ལུ་ཏེ་ཕུལ་ནི་ཨིན་ཟེར་ཁས་བླངས་དམ་བཅའ་ར་ལུ་ཕུལ་ནི་ཨིན་ཟེར། ཁྱོད་ཀྱི་བཀའ་གསུང་སྒྲུབ་སྟེ་གི་སྦེ་ཅི་གསུང་ད་བཀའ་བཞིན་དུ་སྒྲུབ་སྟེ་གི་སྦེ་ཏེ་དགེ་བའི་གི་ལཱ་ང་བཅས་ཀྱིས་འབད་ནི་ཨིན་ཟེར། ད་ཨ་ནི་ལྷ་འདྲེ་འདི་ཚུ་གིས་ཆ་མཉམ་རང་རང་སོ་སོ་གི་དམ་བཅའ་ཕུལ། ཏེ་བྱང་ངམ་རིང་ད་ཨ་ནཱ་ལུ་ཏེ་དེ་ལས་ཡར་མཆོད་རྟེན་འདི་ཏེ་བཞེངས་མི་གང་འོང་ནི་མས། ད་མཆོད་རྟེན་འདི་སྦོམ་འབད་ནི་འདི་གིས་ཡུན་ཅིག་ལོ་ཧ་ལམ་ཅིག་འགོར་སོངམ་འོང་ནི་མས་པ། ད་ཨ་ནི་སྦེ་སྦེ་མཆོད་རྟེན་ཏེ་ཟུར་རེ་རེ་ལུ་ར་ཏེ་འདོམ་40་རེ་ཡོད་པའི་ལོ་རྒྱུས་མས་སྨོ། ད་ཨ་ནི་སྦེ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 ་དེ་ལས་ད་ཨ་ནི་ལུ་ད་ཨ་ཙི་ཅིག་སྟབས་བདེཝ་མ་བདེཝ་ཡང་ལེ་ཤ་ཐོན། དེ་ལས་ལྷག་པར་དུ་དེ་ལས་ཡར་བྱང་ངམ་རིང་གི་དེ་ལས་ཡར་ལས་མར་ཆོས་སྡེ་འདི་ཚུ་གིས་ཏེ་དེ་ནང་ལུ་ཨ་ཙི་ཅིག་ཏེ་གྲུབ་ཐོབ་རིན་པོ་ཆེ་གི་གདན་ས་སྦོམ་སྦེ་བཅག་འབདཝ་ད་ལུ་ཏེ་ཁོང་གིས་ངལ་མ་རངས་མས། ཏེ་དེ་ནང་ལུ་ཏེ་དམག་འདི་ཚུ་རྐྱབ་པའི་ལོ་རྒྱུས་འདུག་ལགས། ཏེ་དམག་འདི་ཚུ་རྐྱབ་སྟེ་འབད་ས་ཅིག་རུང་དེ་ལས་ཏེ་གྲུབ་ཐོབ་རིན་པོ་ཆེ་དེ་བ་ཁོ་གིས་གྲུབ་ཐོབ་རིན་པོ་ཆེ་གི་ཕྱག་ཞུ་མི་གྲྭ་པ་30་དེ་ཅིག་གིས་མེད་པས་ཟེར་མས། ཏེ་ཨིན་ཏེ་འབད་ས་ཅིག་རུང་ཏེ་ཁོང་གིས་དེ་ནང་ལུ་ཏེ་ད་མཆོད་རྟེན་བཞེངས་ས་ལུ་ཐུགས་ཀྱིས་མ་རངས་མས། ཏེ་ད་གྲུབ་ཐོབ་རིན་པོ་ཆེ་གི་བསྟན་པ་འདི་གནམ་མེད་ས་མེད་མཐའ་རྒྱས་འགྱོ་ནི་ཨིན་པས་ཟེར། ཏེ་ངལ་མ་རངས་མས། དམག་འདི་ཚུ་རྐྱབ་པར་འོང་རུང་ཏེ་གྲུབ་ཐོབ་རིན་པོ་ཆེ་གིས་བཟོད་པའི་གི་གོ་ཆ་གྱོན་བཞུགས། ཏེ་ད་མར་ག་ཅི་ལོ་གྲྭ་པ་འདི་ཚུ་ལས་ཁྱེད་ཁོང་དང་གཅིག་ཁར་འགྲན་ན་མ་དགྱེས་སྨ་རེ། ད་བཟོད་པ་ཟེར་མི་འདི་ཨ་ནེམ་ཅིག་གི་སྐབས་ལུ་སྒོམ་དགོ་ཟེར་ད་ཨ་ནི་སྦེ་གསུངས་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་འབད་འབད་ད་ནཱ་ལས་མར་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ང་བཅས་ར་ཏེ་དཔལ་རི་བོ་ཆེ་གི་དེ་ནང་ལུ་ཏེ་ད་ཡོད་ན་མེད་ན་འདི་ཏེ་མཆོད་རྟེན་བཀྲ་ཤིས་སྒོ་མང་འདི་སྨོ། ད་མར་རྒྱ་གར་ཟངས་གླིང་ལུ་བྱོན་མི་གི་སྐབས་ལུ་གྲུབ་ཐོབ་ཤ་བ་རི་པ་དང་ཀུ་ཀུ་རི་པ་འདི་ཚུ་གིས་ལུང་བསྟན་མི་གི་ཏེ་ད་རྟེན་ཁྱད་པར་ཅན་ཨིན་པས། ད་ཨ་ནི་ཏེ་ད་ཡར་ཨ་ནི་བཞེངས་སའི་གི་ས་ཆ་འདི་ཏེ་གྲུབ་ཐོབ་རིན་པོ་ཆེ་ཨ་ནི་བཞུགས་པའི་གདན་ས་འདི་ཡར་ག་ཅི་ལོ་དཔལ་ལྡན་རི་བོ་ཆེ་གི་རི་འདི་དེ་ལས་ཏེ་རྒྱལ་པོ་གདན་ལ་བཞུགས་པ་དང་འདྲ་བ་སྦེ་ཡོད་ཟེར་མས་པ། ཨ་ནི་གི་གདོང་ཁ་ལུ་ཏེ་མཆོད་རྟེན་བཀྲ་ཤིས་སྒོ་མང་འདི་ཏེ་ད་བཞེངས་ནི་འབདཝ་ད་ལུ་ད་དཔག་ཚད་འདི་ར་ཕྱོགས་རེ་རེ་ལུ་འདོམ་40་རེ་ཡོད་པའི་གི་ད་གཞི་འདི་ཚུ་ཏེ་ད་བཏིང་། དེ་ལས་ཨ་ནི་མཆོད་རྟེན་གྱི་ནུབ་ཕྱོགས་ཏེ་ད་ཁ་ཐུག་ལས་ཏེ་ག་ར་མར་ཞིག་ཡར་སོང་སྟེ། ད་ཨ་ནི་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་བདུད་ཀྱི་བར་ཆད་ཨིན་མས་སྨ་རེ་ཟེར། ད་ཡང་ན་མཆོད་རྟེན་འདི་ས་ཆ་དེ་ནང་མི་བཏུབ་པས། ཏེ་གཞན་ཅིག་ཁར་སྤོ་དགོ་པས། ཡང་ན་དེ་ནང་ར་བཏུབ་ག་ཟེར། དེ་ལས་ཨ་ནི་ང་བཅས་ར་ཐུགས་དམ་གྱི་བརྟག་པ་ཅིག་གནང་འབདཝ་ད་ལུ་ཏེ་མཆོད་རྟེན་འདི་གཞན་ཁར་སྤོ་མི་དགོ་པས། ཏེ་དེ་ནང་ར་བཏུབ་ནི་ཨིན་པས་ཟེར་ད་ཕབ་སྦེ་སྦེ། ཏེ་ད་ཨ་ནི་ནུབ་ཕྱོགས་ཀྱི་ཁ་ཐུག་ལས་ཡར་ཧ་ལམ་ཅིག་བཙུགས་ཚརཝ་ད་ལུ་ང་བལྟ་བ་ཅིན་ཨོ་ཏོ་ཅིག་ར་མར་ཞིག་ཡར་སོང་འོང་ནི་མས། ད་ཨ་ནི་སྦེ་འབད་འབད་ད་དེ་ཚུ་ཆ་མཉམ་ར་ཏེ་བདུད་ཀྱི་བར་ཆད་ཨིན་པས་ཟེར། ད་ཨ་ནི་སྦེ་འབད་འབད་ཏེ་ད་ལོག་མཆོད་རྟེན་འདི་ལོག་ཨིན་ན་ར་བརྩིག་ནི་སྦེ་འབད། དེ་ལས་ཏེ་ཝའི་ཏེ་ད་མཆོད་རྟེན་འདི་དེ་ནང་བརྩིག་ནི་འབདཝ་ད་མཆོད་རྟེན་འདི་སྦོམ་ར་སྦོམ། ཏེ་ཡར་ད་ས་རྡོ་འབད་ས་ཅིག་རུང་ག་ཅི་འབད་ས་ཅིག་རུང་གནམ་མེད་ས་མེད་ཀྱི་ཏེ་སྐྱོན་དྲགས་འདུག་ཟེར། ད་ང་བཅས་ཀྱིས་གནམ་མེད་ས་མེད་ས་ཐག་རིང་ས་ལས་ཏེ་འབག་སྟེ་འོང་དགོ་པས་ཟེར། ག་ཅི་འབད་རུང་དེ་ནང་ལུ། ད་ཨ་ནི་སྦེ་འབདཝ་ད་ལུ་ཏེ་ད་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་མར་རྩིག་པའི་གི་འཇམ་འདི་ཚུ་ར་ཏེ་གནམ་མེད་ས་མེད་ཀྱི་སྦོམ་སྦེ་ད་ཨ་ནི་སྦེ་རྩིགཔ་འདི་གིས་འབདཝ་ད་ལུ་གནམ་མེད་ས་མེད་ཀྱི་ས་རྡོ་འགྱོཝ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཁྱད་མེད་ཁྱད་མེད་ས་རྡོ་སྐྱེལ་མི་ཡོད་པ། ས་རྡོ་གི་ཁས་ལེན་མི་ལེ་ཤ་ཡོད་ཟེར་གསུངས་པས། ཏེ་ཀོང་བཙུན་བདུད་མོ་ཟེར་མི་འདི་ལུ་ཏེ་ད་བྱིན་གྱིས་བརླབས་ད་ལུ་ཏེ་ཨ་ནཱ་ལས་ཏེ་ད་ང་བཅས་ར་དང་པ་ར་ཏེ་ད་ས་རྡོ་སྐྱོན་དྲགས་ཏེ་མཆོད་རྟེན་འདི་སྦོམ་ར་སྦོམ་འབདཝ་ལས་ཏེ་ས་དང་རྡོ་གཉིས་ཆ་ར་སྐྱོན་དྲགས་འགྱོཝ་ལས་ཏེ་ཀོང་བཙུན་བདུད་མོ་ལུ་བྱིན་གྱིས་བརླབས་བཀའ་གནངམ་ད་ལུ་ཏེ་རྡོ་ཡི་གི་གཏེར་ཐོན། དེ་ལས་འབྱུང་བ་ལྔ་ཡི་གི་བུ་མོ་འདི་ཚུ་ལུ་རང་རང་སོ་སོ་ལུ་བཀའ་གནངམ་ད་ལུ་ས་ཡི་ས་དགོ་པ་ཅིན་ས་ཡི་གཏེར། ཏེ་དེ་ལས་ང་བཅས་ར་ག་ཅི་ར་དགོ་རུང་ཏེ་རིམ་པ་བཞིན་དུ་སྦེ་ཏེ་བྱུང་སྟེ་གི་འོང་མས། ད་ཨ་ནི་སྦེ་འོང་མི་གི་སྐབས་འདི་ལུ་ད་ད་ཅི་ང་ཞུ་དོ་བཟུམ་སྦེ་ར་ཏེ་ཡར་བྱང་ངམ་རིང་གི་ཏེ་ཆོས་སྡེ་མ་འདྲཝ་བརྒྱད་ཡོདཔ་མས་ཏེ་ལགས་པ། ད་ཨ་ནི་འདི་ཚུ་གིས་ད་ཨ་ཙི་ཅིག་ཕྲག་དོག་ཟ་སྟེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ལ་གྲྭ་པ་འདི་ཚུ་ལུ་ལཱ་འབད་མ་སྟེར། དགེ་བ་ལུ་བར་ཆད་རྐྱབ། ཨ་ནི་སྦེ་འབད་ཏེ་ཨིན་རུང་ཏེ་དེ་ཚུ་གིས་བཟོད་པ་སྒོམ་སྟེ་འདི་འབད་རུང་ཏེ་སྡོད་ར་མ་སྟེར་བར་ཏེ་ཁོང་གིས་དམག་རྐྱབ། དེ་ལས་ད་མར་མཆོད་རྟེན་དང་དེ་ཚུ་མ་པ་ལས་ར་ཏེ་གཞི་ཆགས་མི་བཅུག་ནི་སྦེ་ད་ཨ་ནི་སྦེ་འོང་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་དེ་ལས་དྲག་པོའི་གི་སྐུ་རུ་བཞེངས། དེ་ལས་ཏེ་ཡ་ཨ་ནི་སྦེ་འབད་ཞིནམ་ལས་ཏེ་གྲུབ་ཐོབ་རིན་པོ་ཆེ་ཏིང་ངེ་འཛིན་ཅིག་སྒོམ་ཞིནམ་ལས་ད་ཨ་ནི་རི་འདི་གུ་ལས་ཏེ་གནམ་མེད་ས་མེད་ཀྱི་ཏེ་འཇིགས་སྐྲག་མ་འདྲཝ་ཨ་ནི་སྦེ་ཐོན་ནི། རི་ལུ་ཏེ་ཆ་མཉམ་ར་ཏེ་ང་བཅས་ར་མི་གཟུགས་མ་འདྲཝ་ལག་པར་མཚོན་ཆ་མ་འདྲཝ་ཐོགས་མི་གི་ཆ་མཉམ་ད་ ད་ཨ་ནི་རི་འདི་གུ་ལས་ལྟེམ་ལྟེ་སྦེ་ག་འོང་། ཏེ་གྲུབ་ཐོབ་རིན་པོ་ཆེ་གིས་ཧ་ཧ་གི་གད་རྒྱངས་ཏེ་སྒྲོག་པའི་སྒང་ལས་ད་ཨ་ནི་གི་སྤྲུལ་པའི་གི་དམག་འདི་ཚུ་གིས་རྩ་ཡི་ལྟེམ་ལྟེ་སྦེ་ད་ཨ་ནི་སྦེ་གང་སྟེ་འོངམ་ལས་ཏེ་གླགས་མ་ཁེལ་བར་ད་ཨ་ནི་ལས་དམག་རྐྱབ་པར་འོང་མི་གི་གྲྭ་པ་འདི་ཚུ་ཆ་མཉམ་ར་འདྲོག། ག་ཡ་ར་གཅིག་གཅིག་གུ་རྐངམ་ཐོག་འགྱེལ། སོ་སོ་རང་རང་སོ་སོ་གི་གནས་སུ་ཏེ་གྱེས་སོང་མི་ལོ་རྒྱུས་མས། ད་ཨ་ནི་འདི་ཚུ་ཏེ་ད་ཏེ་གནམ་མེད་ས་མེད་ཧེ་མ་བོད་ལུ་ལེ་ཤ་ར་བྱུང་ནུག་པ། ཨ་ནི་བཟུམ་ང་བཅས་ར་དགེ་འདུན་དང་དགེ་འདུན་ནང་ཕན་ཚུན་མ་འཆམ་པར་སེར་དམག་ཟེར། ཏེ་ད་གྲྭ་པ་གིས་དམག་རྐྱབ་ནི་འདུག་པ་ཏེ་ཨིན་མས། ད་ཨ་ནི་འབདཝ་ད་ཏེ་དེ་ལས་དེ་ནང་ལུ་དགེ་བཤེས་རྒན་པ་འདི་ཚུ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་བཤགས་པ་ཕུལ། ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་ད་ང་སྲིད་གསུམ་འཇིགས་ཀྱང་ཡ་ང་མེད། ལྷ་མིན་དམག་ལ་ཅི་ཞིག་སྐྲག་ཟེར། ཏེ་ད་ང་ཁྱེད་ཀྱིས་ང་དམག་རྐྱབ་སྟེ་གིས་ང་དེ་སྦེ་འབད་གེ་མནོ་བ་ཅིན་ཁྱེད་ཀྱི་དམག་འདི་འདི་འགྱོ་རོགས་མས་ཟེར། སྲིད་པ་གསུམ་ཆ་མཉམ་ར་དགྲ་ལ་ལངས་འོང་ས་ཅི་རུང་ང་ལུ་འདྲོག་དགོཔ་མེད་ཟེར། ཁྱེད་ཀྱི་དམག་ཐོནམ་ཅིག་རུང་ང་ག་ཅི་ལས་བརྟེན་ཏེ་འདྲོག་པ་ཟེར། ད་ཁྱེད་ར་གིས་བཤགས་པ་ཕུལ་མི་འདི་རྟེན་འབྲེལ་བཟང་མས་ཟེར་གསུངས་སྦེ་སྦེ། ཏེ་དེ་ལས་ད་ཨ་ནཱ་ལས་སྦེ་ཏེ་ཡར་བྱང་ཆོས་སྡེ་གི་མཁན་པོ་དོལ་པ་སངས་རྒྱས་གཙོ་བྱས་པའི་གི་ཏེ་ཆོས་སྡེ་འདི་ཚུ་གིས་ཏེ་ཁོང་ར་གིས་ཏེ་དེ་ནང་ལུ་ཞབས་ཏོག་ཞུ་ནི་ཨིན་ཟེར། ད་སོ་སོ་ང་བཅས་ཀྱིས་མ་ཤེས་མ་མཐོང་མ་ཏེ་གྲུབ་ཐོབ་རིན་པོ་ཆེ་གི་མཛད་པ་འཕྲིན་ལས་ཏེ་དགེ་བ་ཨ་ནི་བཟུམ་རྒྱ་ཆེན་པོ་འབད་ས་ལུ་ང་བཅས་ཀྱིས་ཏེ་བར་ཆད་རྐྱབ་ད་མི་འདི་ལུ་ཏེ་བཟོད་པ་བཞེས་དགོ་ཟེར་སྦེ་སྦེ་ཏེ་ཁོང་ར་ཡང་ཏེ་དེ་ནང་ལུ་བཅའ་མར་གཏོགས་འབུལ་བ་འདི་ཚུ་ཕུལ། ད་ཨ་ནི་སྦེ་སྦེ་སྦེ་ཏེ་འབད་ཡི་ལོ་རྒྱུས་མས། དེ་ལས་ད་རུང་ཏེ་ད་གནམ་ལོ་འབད་བ་ཅིན་ད་ལུག་གི་ལོ་ཨིན་མས། ཆོ་འཕྲུལ་རྟ་ཡི་ཟླ་བ་ཟེར། ཏེ་ད་ཟླཝ་དང་པའི་གི་ཚེས་ལུ་གྲུབ་ཐོབ་རིན་པོ་ཆེ་གི་དགོངས་པ་ལུ་ཏེ་ད་ཝའི་ད་བར་ཆད་ལ་བར་ཆད་ཀྱི་གླགས་མ་རྙེད་པའི་གི་ཏིང་ངེ་འཛིན་ཅིག་ད་ངེ་གི་དེ་ནང་ལུ་དགེ་བ་རྒྱ་ཆེན་པོ་སྦོམ་ཅིག་འབདཝ་ད་ལུ་བར་ཆད་འདི་ག་དེ་སྦེ་འོངམ་མས། ད་ཨ་ནི་བར་ཆད་འདི་ཚུ་གིས་ཏེ་གླགས་མ་ཁེལ་བའི་ཏིང་ངེ་འཛིན་ཅིག་སྒོམ་དགོ་པས་མནོ་སྟེ་གིས་སྦེ་ཏེ་དེ་ལས་ཨ་ནི་སྦེ་བཞུགས་པ་ར་ད་ཨ་ནི་ས་ཨ་ནི་ཧོ་ཀ་ཅིག་ཡོད་དོ་མས། ས་ཧོ་ཀ་ཅིག་གི་ནང་ན་ལུ་ཏེ་ད་ཨ་ནི་བྱག་སྦོམ་སྦེ་ཕྱི་ལས་ཨ་ནི་ས་སྦེ་ཏེ་ནང་ཁོག་ནང་བྱག་སྦོམ་སྦེ་ཡོད། ད་ཨ་ནི་བྱག་སྦོམ་འདི་ཏེ་ག་དེ་སྦེ་ཨིན་ན་ཟེར་ད་ཨ་ནི་སྦེ་གྲུབ་ཐོབ་རིན་པོ་ཆེ་གི་ཕྱག་གིས་ཨ་ནི་ལྕགས་ཀྱི་ཕུརཔ་ཅིག་གིས་སྦེ་ཨ་ནི་སྦེ་བྱག་འདི་ཨ་ནི་སྦེ་དཀྲོག་བཏང་ད་དེ་ལས་ཏེ་དེ་ནང་གི་བྱག་འདི་ཆ་མཉམ་ར་ག་སྦེ་ཤེས་ལན་ཏེ་ཐོག་རྡིབ་ཏེ་རྡིབ་ཏེ་གྲུབ་ཐོབ་རིན་པོ་ཆེ་ཨ་ནི་བྱག་འདི་གི་འོག་ལུ་ཚུད་སོང་སྟེ། ཏེ་བྱག་འདི་འོག་ལུ་ཚུད་སྦེ་སྦེ་དེ་ལས་ཏེ་མི་15་དེ་ཅིག་གིས་ས་ཕར་དང་ཚུར་བསལ་ག་དེ་སྦེ་འབད་རུང་ཏེ་གླགས་མ་ཁེལ། ཏེ་ཡུདཔ་ཅིག་ཁར་ཏེ་གྲུབ་ཐོབ་རིན་པོ་ཆེ་ཕྱག་སྡིགས་མཛུབ་ཏེ་ནམ་མཁའ་ལུ་བགྲད་སྦེ་སྦེ་ཏེ་མར་ལས་ཡར་སྤྱན་གྱི་ལྟ་སྟངས་ནམ་མཁའ་ལུ་གཟིགས་ཏེ་གིས་སྦེ་ཨ་ནི་སྦེ་ཏེ་སའི་འོག་ལས་ཏེ་བྲག་གི་འོག་ལས་ཐོན་ནི་སོང་མས། ཏེ་ཕྱག་ཞུ་མི་ཚུ་གིས་ད་ཨའོ་ད་འབདན་ད་ང་བཅས་ཀྱི་ད་གྲུབ་ཐོབ་རིན་པོ་ཆེ་མེད་སྨ་རེ། ད་ཁོ་ལཱ་ཚར་ཅི་ཟེར་ཨིན་མས། ཏེ་གྲུབ་ཐོབ་རིན་པོ་ཆེ་ནང་ནི་འོག་མར་ལས་ཡར་ཏེ་ད་ཨ་ནི་སའི་འོག་ལས་ཐོན་འོག་ལས་སངས་རྒྱས་སྟོང་རྩ་གཉིས་ཀྱི་ཞལ་གཟིགས། ཨ་ནི་ཏིང་ངེ་འཛིན་གྱི་ངང་ལུ་ཏེ་ཡན་འདི་ཡར་སོང་ནུག་པ། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་གྲྭ་པ་དད་པ་ཆེན་པོ་འདི་ཚུ་ཆ་མཉམ་ར་ངུ་ཝའི་ད་འབདན་སྐྱེ་ས་སྐྱེ་ཡི་སྨ་རེ། ད་རིས་བྱག་འདི་རམ་སྦེ་སྦེ་ཏེ་ང་བཅས་ཀྱི་བླམ་ལཱ་ཚར་ཅི་ཟེར། དེ་ལས་ད་ང་བཅས་ཀྱི་ད་གྲུབ་ཐོབ་ད་རིས་ལས་ལཱ་ཚར་ཅི་ཟེར། ཏེ་ལ་ལུ་ཏེ་རྩ་བའི་ག་ར་འདི་ཏེ་ད་ད་རིས་འབདན་བདུད་རལ་པ་ཅན་ཟེར་སླབ་དོ་མས། ཏེ་རྒྱབ་ཁ་ལས་ཁ་བཏང་སྟེ་ལཱ་ལུ་རྫོགས་པའི་ཟེར་མི་ཨིན་ཟེར། ཁོ་ལྟ་བུ་ན་བུ་ཏེ་ས་ལ་རྡོ་ལ་འདི་ར་ཨིན་ཟེར། ད་ཨ་ནི་ད་བདུད་རལ་པ་ཅན་ཤི་ཅི། ད་འབདན་ང་བཅས་ལཱ་འབད་མི་དགོ་ཟེར་ག་ར་འབད་འབད། དེ་ལས་ཨ་ནི་ལས་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ད་གྲྭ་པ་དང་འུ་ལག་འདི་ཚུ་ཆ་མཉམ་ར་ཏེ་ད་དྲོ་པ་གི་ཨ་ནི་བཞེས་སྒོ་ཟ་ནི་གི་དུས་ཚོད་ནང་འོང་ནི་མས། ཏེ་ད་ཨ་ནི་ཛའུ་ཟ་ནི་གི་དུས་ཚོད་ཅིག་ནང་ལུ་ཏེ་གྲུབ་ཐོབ་རིན་པོ་ཆེ་བྱག་གི་འོག་ལུ་སྡོད་སྡོདཔ་འོང་ནི་མས་པ་ཏེ། ད་ཨ་ནི་འབད་འབད་ཏེ་ཨ་ནི་ལས་ཏེ་གྲུབ་ཐོབ་རིན་པོ་ཆེ་གིས་མར་ལས་ཨ་ནི་སྦེ་ཐོན་འབད་ཞིནམ་ལས་ཏེ་ད་ཡ་ཡ་ད་ཁྱེད་ར་ཆ་མཉམ་ར་ཏེ་ནཱ་རུབ་སྟེ་འབད་མི་དགོ་ཟེར། ད་ང་ནཱ་ལས་ཡར་གཟིམ་ཅུང་ནང་ལུ་ཕ་རི་པ་འཇམ་དབྱངས་དང་མོན་པ་བདེ་བ་བཟང་པོ་ཟེར་སྲས་བདེ་བ་བཟང་པོ་ཨིན་མས། ཏེ་ཁྱེད་གཉིས་ཀྱིས་སྦེ་ང་ཡར་འཐུ་སྟེ་གིས་སྦེ་ང་རའི་གཟིམ་ཅུང་ནང་བསྐྱལ་ད་ཟེར། ང་ལུ་གནམ་མེད་ས་མེད་ག་ནི་ཡང་མ་བཀོན་ཟེར། ད་ཨ་ནི་སྦེ་འབདཝ་ད་ལུ་ད་བདེ་བ་བཟང་པོ་གིས་ཡར་ནཱ་ལུ་གསུངས་ཏེ་གིས་འདུག། ཕྱི་ལྟར་དུ་མ་པ་མར་ལས་ཁོང་གིས་འཐུ་འབག་འབགཔ་མས་པ། ཏེ་གྲུབ་ཐོབ་ཨ་ནི་སའི་འོག་ལས་བཏོན་ཏེ་གིས་སྦེ། ཏེ་ཕ་རི་པ་འཇམ་དབྱངས་དང་མོན་པ་བདེ་བ་བཟང་པོ་ཁོང་གཉིས་ཀྱིས་འབག་པས་ཟེར་སླབ་རུང་ནང་ཁོག་ནང་བྱ་ཡི་སྒྲོ་ཁུ་དོ་བཟུམ་ཅིག་ར་མས་ཟེར་མས། ལྗིད་ག་ནི་མིན་ནུག་ཟེར། ད་ཨ་ནི་སྦེ་ཡར་གཟིམ་ཁང་ནང་ལུ་བསྐྱལ་སྦེ་སྦེ། དེ་ལས་ཏེ་ཁོང་ཡར་བསྐྱལ། གྲུབ་ཐོབ་རིན་པོ་ཆེ་ཡར་ཁོ་རའི་གི་གཟིམ་ཅུང་ནང་ཏེ་ཞབས་སྐྱེལ་བསྐྱལ་ཡར་བསྐྱལ་བཞག་སྦེ་ཏེ་ཁོང་མར་འོང་འབདཝ་ད་ལུ་ཏེ་ད་གྲུབ་ཐོབ་ལུ་དྲང་དགོ་པས་མནོ་ཐུགས་བསྐྱེད་བསྐུལ་ཨ་ནི་སྦེ་འབད། ཏེ་ད་མོན་པ་བདེ་བ་བཟང་པོ་འདི་གནམ་མེད་ས་མེད་ཏེ་ད་དད་པ་ཡོད་མི་ཅིག་མས་པ། ཏེ་གྲུབ་ཐོབ་ལུ་ཏེ་གནམ་མེད་ས་མེད་ངུ། ད་ད་རིས་འབདན་དུས་ར་བསྐྱལ་ས་བསྐྱལ་ད་ཟེར། ཏེ་མར་ལས་ཏེ་ཐུགས་བསྐྱེད་བསྐུལ་སྦེ་སྦེ་ཏེ་གྲུབ་ཐོབ་ལུ་དྲང་མ་འགྱོཝ་ད་ལུ་གྲུབ་ཐོབ་ཀྱིས་གསུངམ་མས་ཟེར་མས། ཁྱོད་ངུ་མི་དགོ་ཟེར། ད་ང་ད་ལྟོ་ནཱ་ངེའི་གཟིམ་ཅུང་ནང་ལུ་ཞག་བདུན་གྱི་བར་ན་ཁོ་ལུ་ང་ལུ་མི་མ་པ་ལས་ར་མ་ཚུགས་ཟེར། ང་འབད་ས་མི་གི་འགྲུལ་ལམ་ཁྱོད་ཀྱིས་སྒོ་བཅད་སྒྲིང་སྒྲི་སྦེ་སྲུང་དགོ་ཟེར། དེ་ལས་ང་ནཱ་ལས་ཕར་ཏེ་ད་ལས་རིམ་འདི་ཚུ་ག་དེ་སྦེ་འབད་ན་ཏེ་དེ་ལས་ང་གིས་ལོག་སྟེ་ཁྱོད་ར་སླབ་འོང་ཟེར། ད་ཨ་ནི་གི་སྐབས་དེ་ལུ་དེ་ལས་ཏེ་ སྲས་བདེ་བ་བཟང་པོ་གིས་ད་རུང་ཏེ་ཐབས་ཤེས་འབད་ད་གྲུབ་ཐོབ་རིན་པོ་ཆེ་སྐུ་ཧ་ལམ་ཅིག་ར་མེདཔ་བཏང་ད་འོང་ཟེར་མནོ། དེ་ལས་ཏེ་སྨན་པ་ལྔ་དེ་ཅིག་འཚོལ། ཏེ་ཡར་གྲུབ་ཐོབ་བཞུགས་ས་ལུ་སྨན་བཅོས་འབད་ད་དེ་སྦེ་གཞན་གྲུབ་ཐོབ་ཀྱིས་མི་ག་ཡང་མ་བཙུགས་ཟེར་གསུངས་ནུག་པ། ཏེ་ཨིན་རུང་ཏེ་ད་བདེ་བ་བཟང་པོ་བསད་མ་ཚུགས་པར་ཏེ་ད་གྲུབ་ཐོབ་ཀྱི་སྐུ་ལུ་ཧ་ལམ་ཅིག་ར་ད་ད་རེས་བྱག་གི་འོག་ལུ་ཚུད་དེ་ཏེ་མེདཔ་བཏང་ད་འོང་ཟེར་མནོ། དེ་ལས་ཏེ་ཨ་ནི་སྨན་པ་ད་ལྔ་དེ་ཅིག་ང་བཅས་འབད་བ་ཅིན་ཨེམ་ཆི་ལྔ་དེ་ཅིག་འཚོལ་སྦེ་ཡར་གྲུབ་ཐོབ་ཀྱི་སྐུ་མདུན་བཏང་རུང་གྲུབ་ཐོབ་ཀྱི་ཞལ་ལས་གསུངས་མི་ཟེར་མས། དུག་གསུམ་ནད་ཀྱི་ཕུང་པོ་ལ། སྐུ་གསུམ་ཡེ་ཤེས་ལྔ་ཡིས་བཅོས། ཀུན་འཇོམས་སྨན་བཅོས་ང་མི་དགོས་ཟེར། ཏེ་ད་དེ་བཟུམ་མའི་གི་སྨན་བཅོས་ག་ནི་འབད་དགོཔ་མེད་ཟེར། ང་དུག་གསུམ་ནད་ཀྱི་ཕུང་པོ་འདི་ཏེ་སྐུ་གསུམ་ཡེ་ཤེས་ལྔ་ཡི་གིས་བཅོ་ཁ་རྐྱབ་ཚརཝ་ཨིན་པས་ཟེར། ཕྱི་ཁ་ལས་ཀྱི་ཏེ་ད་དེ་བཟུམ་མའི་གི་སྨན་བཅོས་ང་མི་དགོ་ཟེར། ད་ཨ་ནི་ལས་ཞག་བཞི་ལངམ་ད་ལུ་དེ་ལས་ཡར་བྱང་ངམ་རིང་ལས་མར་གྱི་ཏེ་ཆོས་སྡེ་བརྒྱད་འདུག་པ། ཏེ་མ་འདྲཝ་ཨ་ནི་འདི་ཚུ་ནང་ལས་ཏེ་མི་ཆོས་སྡེ་རེ་རེ་ནང་ལས་གྲྭ་པ་10 ཐམ་རེ་བཏང་ནུག་ཟེར་མས། ཏེ་མ་པ་ནང་སྐོར་ལས་ཁོང་མར་ཏེ་གྲུབ་ཐོབ་རིན་པོ་ཆེ་གི་ཏེ་ཕྲིན་ལས་མཛད་པ་འདི་ཚུ་མཐའ་རྒྱས་ད་ནང་སྐོར་ལས་མ་གང་མ་རངས། ཏེ་ད་ཨ་ནི་སྦེ་ཡར་སོང་ནུག། གྲུབ་ཐོབ་ཨ་ནི་སྦེ་རྡོ་གི་འོག་ལུ་ཚུད། བྱག་གི་འོག་ལུ་ཚུད། དུག་གཤགས་སོང་མས། ད་རེས་ནངས་པ་གནམ་མེད་ས་མེད་ལཱ་ཁག་སྦེ་སྨྱོ་སྟེ་ཡོད་ལོ། ཅིག་འབད་བ་ཅིན་བཞུགས་བཞུགས་འདྲཝ་ཅིག་མིན་ནུག་ཟེརཝ་ད་ལུ་ཏེ་ཁོང་ཡང་ཏེ་ག་དེ་སྦེ་ཨིན་ན་ཟེར། དེ་ལས་ཏེ་ག་ར་ད་ཨ་ནི་ཆོས་སྡེ་རེ་རེ་ནང་ལས་ཏེ་མི་གྲྭ་པ་10 ཐམ་10 ཐམ་བཏོན་མི་ཤུལ་ལས་ཏེ་ཕྱི་ལྟར་དུ་འབད་བ་ཅིན་ཏེ་ཡར་ལས་མར་ང་བཅས་ཀྱི་ཏེ་ད་ཡར་གྱི་དཔོན་བྱང་ངམ་རིང་གི་མི་བདག་གིས་ཏེ་ང་བཅས་ནཱ་སྐུ་རིམ་སྒྲུབ་པར་བཏང་བཏངམ་ཨིན་ཟེར། ནང་ལྟར་དུ་ལུ་འབད་བ་ཅིན་གྲུབ་ཐོབ་རིན་པོ་ཆེ་འདི་ཟག་པ་ཟད་པ་ཟེར་ཨིན་ཟེར་མས། ཟག་པ་ཟད་ཁ་ཨིན་ན་མེན་ན་ཚར་ཅིག་བལྟ་གེ་ཟེར། ཏེ་བྱ་ལྟ་བར་བཏང་བཏངམ་མས་པ། ཏེ་ད་གྲུབ་ཐོབ་ཨིན་པ་ཅིན་ཏེ་ད་གྲུབ་ཐོབ་ཨིན་ནི་གི་ད་ང་བཅས་འབད་བ་ཅིན་གྲུབ་ཐོབ་ཨིན་མི་གི་ཏེ་རྟགས་གྲུབ་ཐོབ་ཨིན་མི་གི་ཏེ་ད་ཚད་སྟོན་ནི་འདི་ད་རེས་ཨ་ནེམ་ཅིག་ཁར་ཨིན་ཟེར་ལྟ་བར་བཏངམ་ད་ལུ་ཏེ་ཉིན་མཚན་རེས་མེད་ཅིག་ཁོང་གིས་ཟླཝ་གཅིག་དེ་ཅིག་ཏེ་དེ་ནང་ལུ་གྲུབ་ཐོབ་ག་དེ་སྦེ་སྙུང་མི་ན་ཁོ་ལུ་སྐྱོན་ག་དེ་སྦེ་ག་དེ་སྦེ་བལྟ་རུང་དེ་ནང་ལུ་ག་གིས་སྐྱོན་ག་ནི་མ་མཐོང་བར་ཏེ་དགེ་འདུན་པ་འདི་ཚུ་ཡང་ཡིད་ར་ཆེས་ཏེ་གིས་སྦེ་ཨའོ་ཁོ་འབད་རུང་གྲུབ་ཐོབ་ངོ་མ་དགེ་སློང་དགྲ་བཅོམ་པ་ཟག་པ་དགེ་སློང་དགྲ་བཅོམ་པ་ཟག་པ་ཟད་པ་ཨིན་པས་ཟེར། གྲུབ་ཐོབ་ལུ་སྙུང་མི་གི་རྣམ་པ་ག་ནི་མེད་པ་དེ་ཨིན་མས། ད་ཨ་ནི་སྦེ་འབད་ཏེ་གསོལ་བ་བཏབ། དེ་ལས་འབད་ཏེ་ད་ཨ་ནི་མཆོད་རྟེན་འདི་གི་ལོ་རྒྱུས་སླབ་དགོ་པ་ཅིན་མཆོད་རྟེན་བཀྲ་ཤིས་སྒོ་མང་འདི་སྒོ་109ཡོད་ཟེར་མས། ནང་ཁོག་ནང་ད་འཛུལ་ས་གི་109། ད་ཨ་ནི་ང་བཅས་ར་ཡར་བོད་ལུ་གནས་སྐོར་འགྱོ་མི་ཚུ་ཏེ་རུང་ཨ་ནི་གནས་ཀྱི་ཐོག་ནང་ལུ་ཡང་མིན་ནུག་པ་ཟེར། ཏེ་དེ་ནང་ལུ་མི་སྐྱེལ་བས། ཏེ་སྨོ་ཤིག་པ་གཞན་ཅིག་ཁ་ལས་ཕར་འགྱོ་སྡོད་དེ་གིས་སྦེ་ཏེ་ག་ཏེ་གོ་ཏེ་ལས་ཕར་བསྐོར་སྡོད་དེ་ད་ཨ་ནི་འདི་ཚུ་ནང་འགྱོ་ཚུགས་པ་ཅིན་ཏེ་ཨ་ནི་ས་སྐྱ་གི་ཁ་ཐུག་ལས་གནམ་མེད་ས་མེད་ཐག་མི་རིངམ་བཟུམ་ཅིག་འདུག་པ། ད་ཨ་ནི་སྦེ་འདུག། ད་ག་དེ་སྦེ་ཨིན་རུང་ད་དེ་ཚུ་བཞག་ལ་སྨོ་ཤིག། ད་དེ་ལས་ད་ཨ་ནི་མཆོད་རྟེན་བཀྲ་ཤིས་སྒོ་མང་འདི་ཏེ་ད་སྒོ་109། ཏེ་ནང་ན་ལུ་ལྷ་ཡི་གི་ཏེ་བཞུགས་ས་གི་ཨ་ནི་ལྷ་ཁང་མ་འདྲཝ་ལྷ་ཁང་ཡང་109ཡོད་ཟེར་མས་ཨིན་མས། ལྷ་ཁང་109། དེ་ལས་མར་ལས་ཡར་མཆོད་རྟེན་གྱི་བང་རིམ། མཆོད་རྟེན་གྱི་བང་རིམ་འདི་ཚུ་ནང་ལུ་ཏེ་ད་སྨན་སྐུ་ལས་གྲུབ་པའི་གི་ཏེ་རྒྱུད་སྡེ་བཞི་གི་ལྷ། ཏེ་བང་རིམ་དང་པོ་ལུ་བྱ་རྒྱུད། གཉིས་པ་ལུ་སྤྱོད་རྒྱུད། གསུམ་པ་ལུ་ཏེ་རྣལ་འབྱོར་གྱི། བཞི་པ་ལུ་རྣལ་འབྱོར་བླ་མེད་ཀྱི་རྒྱུད་སྦེ་ཨ་ནི་སྦེ་ཡོད་དོ་མས། དེ་ལས་ཕྱི་ནང་ཁོག་ནང་གི་ལྡེབས་རིས་འདི་ཚུ་ཏེ་སངས་རྒྱས་སྟོང་དང་ག་ཅི་ལོ་ད་དགུ་བརྒྱ་གི་དེ་ལས་རྒྱུད་སྡེ་བཞི་གི་ལྷ་འདི་ཚུ། ད་དེ་ལས་ཡར་མཆོད་རྟེན་གྱི་ཏེ་བུམ་པའི་གི་ནང་ཁོག་ནང་ལུ་འབད་བ་ཅིན་སྨན་སྐུ་ལས་གྲུབ་པའི་གི་གསང་སྔགས་བླ་ན་མེད་པའི་གི་ཏེ་ལྷ་ཚོགས་འདི་ཚུ། ད་རི་མོ་འདི་ཚུ་ལུ་ཡང་ཏེ་ལྡེབས་རིས་འདི་ཚུ་ཡང་ཏེ་ད་བུམ་པ་ནང་ལུ་འབད་བ་ཅིན་དེ་ལས་ང་བཅས་ར་གསང་སྔགས་བླ་མེད་ཀྱི་སྐོར་འདི་ཚུ། དེ་ལས་ཡར་མཆོད་རྟེན་གྱི་གྲལ་ཟེར་དེ་གི་ལྟག་ལུ་ཏེ་གྲལ་ཟེར་བཀོད་དགོ་སྨོ། གྲལ་དང་དེ་ལས་ཡར་ཆོས་འཁོར་13ཟེར་ཡར་ལས་བང་རིམ་13མའི་མདུན་མ་ནས་ཐེ་རེ་རེ། ཨ་ནི་གི་ནང་ཁོག་ནང་ལུ་འབད་བ་ཅིན་ཏེ་ཡང་གསང་བླ་མེད་ཀྱི་སྐོར། དེ་ལས་ཆོས་འཁོར་13གྱི་ལྟག་ལུ་ཏེ་ཟེར་ཆོས་འཁོར་13གྱི་གུ་ལས་འདི་ཚུ་མས། ཆོས་འཁོར་13འདི་ཁོ་ར་རྒྱུ་ཆ་མཉམ་ར་གསེར་ཟངས་ལས་གྲུབ་པ་སྦེ་ཨིན་ཟེར། ད་ཨ་ནཱ་ལུ་སངས་རྒྱས་སྟོང་དེ་གི་ནང་ཁོག་ནང་ལུ་སངས་རྒྱས་སྐུ་སྟོང་གི་སྐུ་འདི་ཚུ་ཨ་ནི་འབུར་དོད་སྦེ་ཏེ་ཡོད་ཟེར་མས། ད་གསེར་ཟངས་ནི་ད་མགུ་ཏོ་གུ་ལུ་དེ་ལས་ཏེ་ང་བཅས་ར་གསེར་ཏོག་བཀལ་དགོ་པ་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ཏེ་གསེར་ཟངས་ལས་གྲུབ་པའི་གི་གསེར་གྱི་ཏོག་ཨ་ནི་འདི་ཚུ་ཡོད་ཡོད་ཟེར། ད་དེ་ལས་མཆོད་རྟེན་གྱི་བུམ་པ་གི་གཡས་གཡོན་ནང་ལུ་ཏེ་སྨན་སྐུ་ལས་གྲུབ་པའི་གི་11ཞལ། ཏེ་བུམ་པའི་གི་ནང་ཁོག་ནང་འོང་ནི་མས། ཏེ་འཕགས་11ཞལ། རྡོ་རྗེ་འཇིགས་བྱེད་དུས་འཁོར། དེ་བཟུམ་སྦེ་གསེར་ཟངས་ལས་གྲུབ་པའི་གི་བསྟན་པའི་གི་བདག་པོ་ཏེ་ཤཱཀྱ་ཐུབ་པའི་གི་སྐུ། ཏེ་ད་བསྟན་པའི་བདག་པོ་ལ་ཁྲི་ཐེ་ཡི་རྒྱ་མཐོ་25རེ་ཡོད་པ། དེ་ལས་ད་ཨ་ནི་འབདཝ་ད་ལུ་ད་ང་བཅས་གནམ་ལོ་འབད་བ་ཅིན་འབྲུག་ལོ་ལོ་གསར་གྱི་བརྒྱད་ཀྱི་ཟླ་བ་ལུ་ཏེ་ད་ཨ་ནི་གི་མཆོད་རྟེན་འདི་གྲུབ། རབ་གནས་འབདཝ་ད་གཅིག་ཁར་སྦེ་ཏེ་ཁོ་རའི་གི་ཐུགས་སྲས་ཉི་མ་བཟང་པོ་བསྟན་འཛིན་ཉི་མ་བཟང་པོ་ཟེར་མི་འདི་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་ད་སྐུ་ཚེ་གི་ག་ཅི་ལོ་གདན་ས་པ་ག་ཅི་ལོ་རྒྱལ་ཚབ་སྦེ་བསྐོསཔ་ཨིན་པས། ད་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་གསུང་ཐུགས་ཀྱི་རྒྱལ་ཚབ། གྲུབ་ཐོབ་རིན་པོ་ཆེ་ཁོ་རའི་གི་སྤྲུལ་སྐུ་ཟེར་རུང་ཉི་མ་བཟང་པོ་ཨིན་ཟེར། ངེ་གི་རྒྱལ་ཚབ་ཟེར་རུང་ཁོ་ཨིན་ཟེར། ད་ ད་བསྟན་འཛིན་ཉི་མ་བཟང་པོ་ཟེར་མི་འདི་འཕགས་པ་སྤྱན་རས་གཟིགས་ཀྱི་སྲས་སྲས་ནོར་བུ་འཛིན་ཟེར་མི་འདི་གི་སྤྲུལ་པ་ཨིན་མས་པ་ཏེ་ཨིན་མས། ད་ཨ་ནི་སྦེ་འབད་འབད་འབད་ཏེ་བསྟན་འཛིན་ཉི་མ་བཟང་པོ་ཡང་གནམ་མེད་ས་མེད་བསམ་གྱིས་མི་ཁྱབ་པ་ད་ཁོ་ཁོ་རའི་རྣམ་ཐར་སོ་སོ་ཡོད་པ་སྨོ། ད་ཨ་ནི་སྦེ་ཨིན། ད་ཨ་ནི་སྦེ་ལོ་ད་ང་བཅས་ར་བསྟན་འཛིན་ཉི་མ་བཟང་པོ་རྒྱལ་ཚབ་ལུ་གདན་ས་ལུ་བཏོན། ཏེ་ད་ཨ་ནི་བཀྲ་ཤིས་མཆོད་རྟེན་བཀྲ་ཤིས་སྒོ་མང་རབ་གནས་འབདཝ་ད་དེ་ལས་ཉི་མ་བཟང་པོ་ཁྲི་མངའ་གསོལཝ་ད་དེ་ཚུ་ཆ་མཉམ་ཏེ་གཅིག་ཁར་སྦེ་ཏེ་ད་འབད་ནི་གི་བཅའ་སྒྲིག་དེ་ཚུ་ཆ་མཉམ་གཅིག་ཁར་སྦེ་རྐྱབ་སྟེ་འབད་བའི་ལོ་རྒྱུས་མས། ཏེ་རིན་པོ་ཆེ་སྣ་ཚོགས་ལས་གྲུབ་པའི་གི་མཆོད་པའི་གི་ཡོ་བྱད་ད་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ། ཏེ་ཨ་ནི་བཀྲ་ཤིས་མངའ་གསོལ་མཛད་པའི་སྒང་ལས་ཏེ་ད་